ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། ལོ་ཨ་རྟག་ར་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་ཆོས་ཀྱི་དུས་བཟང་ཕོག་དོ་ཡོདཔ་ད་ཏེ་དེ་ཡང་སྤྱི་ལོ་1651ལུ་ཞབས་དྲུང་རིན་པོ་ཆེ་སྤུ་ན་ཁ་རྫོང་ནང་སྦེ་དགོངས་པ་རྫོགས་པའི་དུས་ཆེན་ཅིག་ཨིན་མས། ཏེ་ཉིནམ་འདི་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་འབྲུག་རྒྱལ་ཁབ་འདི་གཅིག་སྒྲིལ་བཟོ་གནང་མི་ལུ་འབྲུག་མི་ཚུ་གིས་གུས་འདུད་ཞུ་ནི་གི་ཉིནམ་ཁྱད་པར་ཅན་ཅིག་ཨིན། ཞབས་དྲུང་སྐུ་ཆོས་ཀྱི་ཉིནམ་དང་འབྲེལ་ཆུ་ཁ་སྐྱབས་ཆ་རྒེད་འོག་ནང་ཡོད་པའི་རྡོ་ཁ་ཆུ་དགོན་པ་ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཅིག་རབ་གནས་གནང་ནུག། ཏེ་མཐོ་ཚད་ཕིཊ་31དང་རྒྱ་ཚད་ཕིཊ་30འབད་མི་མཐོང་གྲོལ་འདི་ཡང་སྤྲུལ་སྐུ་སངས་རྒྱས་དབང་ཕྱུག་གིས་འགོ་འདྲེན་འཐབ་གནང་སྟེ་བཞེངས་ཡོདཔ་ཨིན་མས། སྤྲུལ་སྐུ་གིས་གསུངས་མི་ནང་དུས་ཅི་རྡོ་ཁ་ཆུ་དགོན་པ་འདི་མི་ལོ་400འཁོར་དོ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་4.5གནས་པའི་མཐོང་གྲོལ་འདི་བཞེངས་ཚར་ས་ལུ་ལོ་གཉིས་འགོར་ཡོདཔ་ད་མཐོང་གྲོལ་འདི་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་གུས་འདུད་ཞུ་ནི་དང་རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་བཞེངས་ཡོདཔ་ཨིན་མས། ཆུ་ཁ་རྫོང་ཁག་མེ་སྟག་ཁ་རྒེད་འོག་ནང་ཁྱིམ་གུང་པ་80གིས་མེ་རླུང་འཇའ་གཟིགས་ཀྱི་ཚབ་སྦེ་ཡུན་བརྟན་གྱི་ཐབས་ལམ་སྐྱེ་ལྡན་མེ་རླུང་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྐྱེ་ལྡན་མེ་རླུང་འདི་རང་བཞིན་དང་མཐུན་པའི་ཁར་གྲོང་གསེབ་གཡུས་སྒོ་ཚུ་ནང་ལུ་མེ་རླུང་འཇའ་གཟིགས་ཐོབ་མ་ཚུགས་པའི་དཀའ་ངལ་སེལ་ནི་ལུ་ཡང་ཕན་ཐོགས་ཚུགས་ནི་ཨིན་མས། མེ་སྟག་ཁ་རྒེད་འོག་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་100དེ་ཅིག་གི་ས་ཁར་ཆགས་ཏེ་ཡོདཔ་ལས་གནམ་བྱཱར་ལུ་ས་གནས་ཁག་ཚུ་ནང་འཁོར་ལམ་ཚུ་བསུབ་དོ་ཡོདཔ་ལས་མི་ཚུ་གིས་མེ་རླུང་འཇའ་གཟིགས་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་གིས་མེ་རླུང་འཇའ་གཟིགས་ཀྱི་ཚབ་ལུ་སྐྱེ་ལྡན་མེ་རླུང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་སྐྱེ་ལྡན་མེ་རླུང་འདི་སྟབས་བདེ་ཏོག་ཏོ་ཡོད་པའི་ཁར་གོང་ཚད་ཡང་ཁེ་དོ་ཡོདཔ་ཨིན་མས། ཨིན་རུང་རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་སྐྱེ་ལྡན་མེ་རླུང་འདི་འགོ་དང་པ་ལག་ལེན་འཐབ་པའི་སྐབས་མི་དག་པ་ཅིག་ལས་བརྒལ་མ་སྡོད་ཟེར་བཤད་ཅི། མི་སེར་ཉམ་ཆུང་གི་དོན་ལས་འདི་ཏེ་བ་ཡོ་གེསི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། ཏེ་སི་ལིན་ཌར་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་དང་པ་ཅིག་གི་ནང་ཐོབ་ཡང་མི་ཐོབ་པས། ནཱ་ལས་འབག་འགྱོ་རུང་གླ་ཆ་ནཱ་ལས་ཕུན་ཚོགས་གླིང་ཚུན་ཚོད་ཏེ་གནམ་མེད་ས་མེད་ལམ་ཐག་ཡང་རིངམ་མས་ཟེར་དེ་སྦེ་ཞུ་ནི། ཏེ་བ་ཡོ་གེསི་འདི་གིས་ང་བཅས་ར་ནཱ་ལག་ལེན་འདི་ལེགས་ཤོམ་སྦེ་འཐབ་འབད་ཚུགས་པ་ཅིན་ཏེ་གནམ་མེད་ས་མེད་བརྒྱ་ཆ་ལས་ཏེ་བརྒྱ་ཆ་སྦེ་ར་ང་བཅས་མི་སེར་ཉམ་ཆུང་ལུ་ཕན་པས་ཟེར་ཞུ་གེ་ལགས། གནམ་མེད་ས་མེད་ཁྱད་པར་འདུག་ལགས། ཧེ་མ་གི་ལགས་འདི་ཏེ་ཨ་ཝ་འདི་དཀའ་ངལ་འདི་ཨ་ཝ་འདི་མས་ལགས། ཨ་ཝ་འདི་འབདན་ཏེ་མ་ཆད་པར་བླུག་དགོ་པས་ལགས། དྲོ་ནམ་ཞག་ཨ་ཝ་འདི་བླུག་པ་ཅིན་འདི་ཏེ་ལོ་རེ་ཏེ་ཨ་རྟག་ར་འོང་འོང་ཟེར་དེ་མས་ལགས། ཇ་བསྐོལ་ནི་ཆུ་ཚོད་བསྐོལ་ནི་ཏེ་ལའིཊ་འགྱོ་དགོ་ས་ལྟོ་ཨ་ནཱ་ར་བཟོ་ས་ཨིན་ལགས། གེསི་འཇའ་གཟིགས་ཨ་ཙི་རེ་འདི་ལེན་ནི་ཡོད་ལགས། ཆོས་སྐུ་བཏང་འབདཝ་ས་ཨ་ཙི་ཨ་ནི་གིས་བདའ་མི་ཟུན་པས་ལགས། ལེ་ཤ་ཧེ་མ་ར་ཁྱབ་སྟེ་ཤིང་འཐུ་མ་དགོ་རེ་ག་ལས། རྒེད་འོག་གི་འགོ་དཔོན་ཚུ་གིས་བཤད་མི་ནང་སྐྱེ་ལྡན་མེ་རླུང་ལག་ལེན་འཐབ་མི་དེ་གིས་མི་སྡེ་དཔལ་འབྱོར་ལུ་ཁེ་ཕན་ཡོདཔ་མ་ཚད་ཐབ་ཤིང་ལུ་བརྟེན་མི་དེ་ཡང་མར་ཕབ་འབད་ཚུགས་ཟེར་ཨིན་མས། དེ་མ་ཚད་ནང་འདྲེན་འབད་ཡོད་པའི་མེ་རླུང་འཇའ་རྫི་ཚུ་མར་ཕབ་འབད་ནི་ནང་ཡང་ཕན་ཐོགས་ཟེར་བཤད་ཅི། ཨིན་རུང་སྐྱེ་ལྡན་མེ་རླུང་གི་མཐུན་རྐྱེན་ཚུ་ཉམས་བཅོས་འབད་ནི་ནང་དགོ་པའི་ཐོན་སྐྱེད་དང་ཅ་ཆས་ཚུ་འཇམ་ཏོང་ཏོ་སྦེ་མི་ཐོབ་དོ་ཡོདཔ་ལས་མི་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། ཨ་ནི་ཅ་ལ་འདི་ང་བཅས་ཀྱིས་མི་ཤེས་པས་ལགས། ག་ལས་ཉན་ན། དེ་ལས་ཧེ་མ་འདི་རོགས་འོང་སྟེ་བཟོ་བའི་སྒང་འདི་གཞུང་བྱིན་པ་སྨོ། དེ་ལས་སི་མེན་པའིཔ་པུ་ར་གཞུང་ལས་གནང་དེས་པ། ཏེ་ད་རང་གཞུང་སྒང་ལས་མི་ཤེས་པས་ལགས། འདི་ག་ལས་ཉོ་དགོ་ན། ད་རྒེད་འོག་གིས་ར་འདི་གནང་ཐབས་ཅིག་འབད་བ་ཅིན། དེ་གིས་སྦེ་རྒེད་འོག་བདག་སྐྱོང་གིས་ལོ་ལྔའི་འཆར་གཞི་13པའི་ནང་མི་ཚུ་ལུ་སྐྱེ་ལྡན་མེ་རླུང་གི་མཐུན་རྐྱེན་དང་ཅ་ཆས་ཚུ་བཀྲམ་ནི་གི་འཆར་གཞི་ཡོདཔ་ཨིན་མས། ད་རུང་ང་བཅས་བུ་ནར་པ་ལི་ཀེཇ་ཞུ་པའིཔ་འདི་ཚུ་མེདཔ་ཐལ་ཐལཝ་འདི་ཚུ་ཏེ་ཉོ་སའི་ས་གོ་འདི་ཏེ་ང་བཅས་ནཱ་སྦོ་ལོགས་ཁར་མི་ཐོབ་པས་ལགས། ད་ང་བཅས་ཀྱིས་ཨ་ནི་ཏེ་བའི་ཡོ་གེསི་འདི་ལག་ལེན་འཐབ་ད་ང་བཅས་ཀྱིས་ལག་ལེན་འཐབ་སྟེ་འབདཝ་ད་ལུ་དཀའ་ངལ་དང་གདོང་ལེན་འདི་ཤིན་ཡོད་ནི་འདི་གིས་ད་ང་བཅས་ཀྱིས་ད་ལྟོ་ད་འཆར་གཞི་13ནང་ལུ་ད་ང་བཅས་ཀྱིས་ཅ་ཆས་ཉུང་སྟེ་སྦེ་ང་བཅས་ར་ནཱ་ད་ཨ་ར་ན་སེན་ཊར་ནང་བཞག་དེ་ལས་སྦེ་ཀོ་ཤེ་རིང་སྦེ་མི་སེར་ཚུ་ལུ་ཁག་ཆེཝ་དང་ཆེཝ་དྲགས་སྤྲོད་ནི་གི་འཆར་གཞི་དང་སྲིད་བྱུས་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་རྒཔོ་དང་འཁྲིལ་བ་ཅིན་རྒེད་འོག་དེ་ནང་སྐྱེ་ལྡན་མེ་རླུང་ལག་ལེན་འཐབ་མི་དེ་བརྒྱ་ཆ་100སྦེ་ར་དམིགས་གཏད་གྲུབ་ནི་གི་རེ་བ་བསྐྱེད་དོ་ཟེར་བཤད་ཅི། ད་རེས་མེ་སྟག་ཁ་རྒེད་འོག་ནང་ཁྱིམ་གུང་པ་130ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཤིམ་སྒར་གྲོང་རྒེད་འོག་གི་གཡུས་ཚན་བཞི་ནང་ཏེ་ལྕང་ལཱ་རན་དོ་ཡོདཔ་ལས་མི་ཚུ་གསེར་གཞོང་ཞིང་ཆུ་གི་ལས་འགུལ་གྱི་ལཱ་མཇུག་བསྡུ་ནི་ལུ་སྒུག་པའི་སྒང་ར་འདུག། ཨིན་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཤིམ་སྒར་རྫོང་ཁག་བདག་སྐྱོང་གིས་གསེར་གཞོང་ཆུའི་ཀ་ཁ་ལུ་འཁོར་ལམ་བཏོན་ནི་གི་ལཱ་དེ་དུས་ཚོད་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ལཱ་འབད་མི་ཁག་འབགཔ་དེ་ཆ་མེད་བཏང་ནུག། ཏེ་རྫོང་ཁག་གི་ཧོངས་ལས་ཞིང་ཆུའི་ལས་འགུལ་དེ་དུས་ཅི་ར་མཇུག་བསྡུ་ཚུགསཔ་སྦེ་འབད་ནི་ཨིན་མས། ཀྲོང་རྒེད་འོག་གི་མི་སེར་ཚུ་ཞིང་ཆུ་ལངམ་སྦེ་མེདཔ་ལས་ལོ་ཐོག་དང་གཞན་མི་ཚོད་བསྲེ་གི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ས་གཞི་ཨེ་ཀར་ལས་བཅད་དེ་བཟའ་སྤྱོད་མ་འབད་བར་སྟོངམ་སྦེ་བཞག་དགོཔ་ཐོན་ནུག། ཏེ་ཞིང་ཆུ་ལངམ་སྦེ་མེད་དེ་ར་འབད་རུང་མི་ཚུ་གིས་སོ་ནམ་གྱི་ལཱ་དུམ་གྲ་རེ་འབད་དོ་ཡོདཔ་མ་ཚད་ཞིང་ཆུའི་ལས་འགུལ་མཇུག་བསྡུ་བའི་ཤུལ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་ནི་སྦེ་ཡོད་ཟེར་བཤད་ཅི། གསེར་གཞོང་གི་ཆུ་འདི་དུས་ཅི་འདི་ཧེ་ར་ཧེ་འོང་ཟེར་ཏེ་རེ་ཅིག་བསྐྱེད་དེ་ར་ཡོད་ལགས། ད་ཧེ་རུ་མ་ཧེ་རུ་ད་ལྕངམ་འདི་ད་ཨ་རྟག་གི་དུས་ཚོད་ནང་ར་བཏབ་དོ་ལགས། ད་རེ་ཆུ་འདི་ཆུ་ཧེ་བའི་གི་རེ་ཆ་ར་ཡོད། ད་ཆུ་འདི་ཧེ་བ་ཅིན་ཏེ་ལོ་ཐོག་འདི་མི་སོ་ཟེར་མེད་ལགས། ད་ག་ཅི་ད་སོ་རུང་སོ། ཏེ་སོ་སོ་འབད་རུང་ཏེ་འབྲུ་སྣ་དགུཔོ་འདི་ག་ཅི་ར་སོ་རུང་སོ་ལགས། ཏེ་ཆུ་འདི་ནཱ་ལྷོད་ནི་མིན་འདུག། ག་དེ་སྦེ་ཨིན་ན་མ་ཤེས། ད་ཁག་འབགཔ་འདི་ཚུ་སོ་ཡི་སོ་ཡི་སྦེ་འགྱོ་ལགས། ཇི་ལྟར་ཡོད་ཚད་ཅིག་ཤུགས་ཐོན་མ་ཚུགས་པས། ད་ཏེ་ང་བཅས་ལུ་འདི་ད་ཨ་ཙི་ཅིག་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ཨ་ནི་གཏིང་སྦེ་གི་ཨ་རིང་ས་མི་འདི་ཚུ་ཏེ་ད་ནོརབ་བཟུམ་ཅིག་ཨིན་ལགས། ཁོང་ཡར་སྡོད་མི་དགོན་པ་སྡོད་དོ་བཟུམ་ཅིག་ཨིན་ལགས། ཀྲོང་དགོན་ཡར་རྩ་བ་གི་ཁྲོམ་གྱི་མི་འདི་ཚུ་ཡར་ལགས། ད་ས་གཞི་ཕ་གཞིས་འདི་ནཱ་སྦེ་ནཱ་ལས་སྦེ་གི་ས་གི་ས་ཆུ་མེད། ན་ཧིང་འབད་རུང་ད་ནཱ་ཁོང་གུང་པ་བཞི་དང་གཅིག་གིས་ཏེ་འཕྲུལ་གླང་གི་རྨོ་ཏོག་ཙེ་འདི་ཚུ་བརྐོ་སྦེ་འདྲན་འདྲ་སྦེ་བཟོ་སྦེ་ཏེ་ཆུ་འོང་ནི་མེད་པར་བརྐོ་བཞག་སྦེ་ཏེ་ད་ལྟོ་ཡང་ཨ་ནེ་སྦེ་ར་ཡོད་ལགས། ད་ང་བཅས་ལྕངམ་བཏབ་སྟེ་ཏེ་ཧ་ལམ་ཚར་ཡང་ཚར་ཡི། ཏེ་དོ་རུང་ར་འདི་ཅིག་སྦུག་ན་ལུ་དོ་རུང་ར་ཀོན་ཊེཀ་ཊར་ཟེར་ཡར་སོ་ཡི་ལོ་ག་དེ་སྦེ་ལོ་ཟེར་ཡོད་ལོ་མེད་ལོ་ཟེར་ཏེ་ནང་ས་སྐོར་ལས་བློ་ཕམ་སུ་ཙམ་ཅིག་ཡང་འོང་དོ་ལགས། འོང་དེ་ནི་ཏེ་དེ་ལས་ང་བཅས་ཀྱི་ད་ཡར་གྱི་མི་རེ་ཏེ་ད་ང་བཅས་གནམ་བྱཱར་གྱི་ཆར་ཆུ་དང་བསྟུན་ཏེ་སྦེ་ཏེ་ཨ་ཙི་རེ་ཡར་ལས་མར་གྱི་ཆུ་དང་འདྲེས་ཏེ་སྦེ་ཨ་ཙི་རེ་རྐྱབ་ཚུགས་པ་སོང་མནོ་སྟེ་གི་རེ་བ་འདི་བསྐྱེད་དེ་ལཱ་འབད་དོ་ལགས། ས་གི་འདི་ར་འབད་ནི། ཏེ་ས་གནས་ནང་ཞིང་ཆུ་མེདཔ་ལས་མི་ཚུ་ས་གཞི་ཨེ་ཀར་20དེ་ཅིག་ལཱ་འབད་མ་ཚུགས་པར་བཞག་དགོཔ་ཐོན་ནུག། དེ་ཡང་ཁོང་གིས་ཞིང་ཆུ་འདི་ལོ་ལེ་ཤ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡི་ཟེར་ཨིན་མས། ཆུ་འདི་གི་རེ་བ་བསྐྱེད་སྦེ་ལགས། བྱཱར་ཚར་རེ་རེ་དགུན་ཚར་རེ་རེ་འཛམ་བུ་གླིང་ར་ཏེ་ཨ་ནེ་སྦེ་སེལ་ར་བཞག་དོ་ལགས། ཆུ་ལྷོད་པ་ཅིན་ཏེ་ལཱ་འབད་ནི་སྦེ་ལགས། ད་ཐབས་ར་མེད་པའི་ཚུ་ལུ་ཆུ་མེད་པར་ཏེ་ཨ་རེ་འདི་ཚུ་ཆ་མཉམ་མཐའ་འཁོབ་སྦེ་ལུས། ཏེ་ང་བཅས་ར་རྒྱ་གར་གྱི་ཆུ་འདི་ར་ཉོ་ས་སྦེ། ད་ཆུ་འདི་ནམ་ལྷོད་ནི་ན་ད་རྩ་ལས་ཏན་ཏན་ཅིག་སླབ་མི་ཤེས་པས། ད་ལཱ་འགོ་བཙུགས་སྦེ་ཡོདཔ་ཅིག་ལོ་ལྔ་དང་དྲུག་གི་བར་ན་ཤེས་ཡི་ཟེར་ཞུ་ནི། ཏེ་གསེར་གཞོང་ཆུའི་རྐ་ཚུན་ཚོད་ཀི་ལོ་མི་ཊར་20འབད་མི་སྣུམ་འཁོར་གྱི་ལམ་བཏོན་ནི་གི་ལཱ་འདི་སྤྱི་ལོ་2021ལས་འགོ་བཙུགས་ཏེ་22ཀྱི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་ལཱ་གི་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་ནི་མེད་མི་དང་ལཱ་མཇུག་བསྡུ་དགོ་པའི་དུས་ཚོད་ལེ་ཤ་ཅིག་ནང་ཚགས་ཁར་ཚུད་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ཁག་འབག་གི་ལཱ་འདི་ཆ་མེད་བཏང་ནུག། དེ་གིས་སྦེ་རྫོང་ཁག་རིན་བསྡུར་ཚོགས་ཆུང་གིས་ད་རེས་ལཱ་འདི་ཁག་འབག་གསརཔ་ཅིག་ལུ་སྤྲོད་དེ་ཡོདཔ་ལས་ལཱ་མགྱོགས་སུ་ཅིག་སྦེ་འགོ་བཙུགས་ནི་སྦེ་ཡོད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་50་གནས་པའི་ལས་འགུལ་འདི་མཇུག་བསྡུ་བའི་སྒང་ལས་ཀྲོང་རྒེད་འོག་གི་ཁྱིམ་གུང་པ་260་དེ་ཅིག་ལུ་ཕན་ཐོགས་པའི་རེ་བ་དང་གཞལམ་སྒང་ཁྲོམ་ཁར་འཐུང་ཆུ་མ་ལང་པའི་དཀའ་ངལ་དེ་ཡང་སེལ་ཚུགས་པའི་རེ་བ་འདུག། ད་རུང་ལས་འགུལ་འདི་གིས་ད་རེས་མི་ཚུ་གིས་ས་གཞི་བཟའ་སྤྱོད་འབད་མ་ཚུགས་པར་ལུས་མི་ཚུ་ལོག་སྟེ་ར་ལཱ་འབད་ནི་དང་སོ་ནམ་གྱི་ལཱ་ཡང་རྒྱ་སྐྱེད་འབད་ནི་ནང་སེམས་ཤུགས་བྱིན་ཚུགས་ནི་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ཁ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་སྐེམ་ནི་དང་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་3པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་རྟགས་དུས་ཀྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་སྲུང་གསོལ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དང་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་3པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ནོར་ལྷ་མཆོད་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི། གོ་མིའི་ཞབས་ས་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་4པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་བཅར་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33ཀླད་ཀོར་788དེ་ལས་33ཀླད་ཀོར་787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་ཆེ་བཞི་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་རྒྱལ་ཁབ་ནང་ལུ་འབྱུང་བཞི་གི་རྐྱེན་ངན་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་འབྲེལ་རང་ཟླ་3པའི་ཚེས་15ལུ་རྡོ་རྗེ་སློབ་དཔོན་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་མ་ཎི་ལུང་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་འདི་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་ཆ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་འདི་ཡང་ཨ་ལུའི་སྨད་འཚོང་འདོད་པའི་པར་བརྙན་བཟོ་ནི་ཆ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་མཇུག་གི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་འདི་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག་ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་བརྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་སྦེ་ཟེར་ཅི་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་ལོང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་ཨིན་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལུ་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུ་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག་སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི་སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི་དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི་ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་མས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་མེན། ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་གི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངས་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་ཤི་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གི་ད་དཔེར་ན་བསམ་ཚུལ་རྐྱངམ་ཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ད་ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གི་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གི་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག། ལཱ་འཛོལ་ཟིན་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་ཡང་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད། ཨརཝ་རྐུ་ས་ལས་རྐུ། མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་དེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་གང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ས་ཅིག་བལྟ་ད་ལྟོ་ད་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཞིནམ་མེད་འདུག་པ། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་དེ་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐྱེད་ཀ་བརྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་འཐབ་ཤོར་འོང་པའི་གུ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་ས་ཕབ། དྲིམ་ཚར་ཅིག་ཁུང་སྐོར་ར་ཚར་ཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་བྱི་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་ར་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་ར་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་ར་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་ར་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་ར་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་ར་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་ར་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་དེ་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་དེ་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་ མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲག་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ། ཏེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོཝ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུ་ཙ་འབད་ཏེ་ལྟོ་ཅིག་སྤུ་ཙ་འབད་ཆུམ་ཐོན་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུགས་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་ཕྱིཝ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་བཏུབ། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ཨིན། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་སྐྱེས་ཏེ་ཕྱག་ནི་ལུ་དགའ། ཟླ་གཟའ་སྐྱེས་ཏེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྔོན་མ་ལས་ཉམས་མྱོང་དང་འཁྲིལ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་323-111 དང་ཐད་ཀར་ཨང་232 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འདོད་ཅན་གྱི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་RMA རིམ་ལུགས་ཀྱི་ཐོག་ལས་བཙུགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་235་ཀླད་ཀོར་15 དང་322-167 དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རེ་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274 དང་176139་01 ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། པའི་སྤྱན་རས་གཟིགས་ཀྱི་རིགས་ཏེ། མགོན་རྣམ་ཐོས་སྲས་ཀྱི་བང་མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་འདི་ཡོད། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གི། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་འདི་མེན། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་གེ་སར་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཆུ་ཁ་རྫོང་ཁག་མེ་སྟག་ཁ་རྒེད་འོག་ནང་ཁྱིམ་གུང་པ་80གིས་མེ་རླུང་འཇའ་ཟེར་གྱི་ཚབ་སྦེ་མེ་རླུང་བཱ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་མས། གཞིས་སྒང་ཀྲོང་རྒེད་འོག་གི་གཡུས་ཚན་བཞི་ནང་ལྕང་ལཱ་རན་དོ་ཡོདཔ་ལས་མི་ཚུ་གསེར་གཞོང་ཆུའི་ལས་འགུལ་འདི་མཇུག་བསྡུ་བའི་རེ་བ་བསྐྱེད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལོ་ཨ་རྟག་ར་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆོད་ཀྱི་དུས་བཟང་ཕོག་དོ་ཡོདཔ་ད་ཏེ་དེ་ཡང་སྤྱི་ལོ་1651ལུ་ཞབས་དྲུང་རིན་པོ་ཆེ་སྤུ་ན་ཁ་རྫོང་ནང་སྦེ་དགོངས་པ་རྫོགས་པའི་དུས་ཆེན་ཅིག་ཨིན་མས། ཉིནམ་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་འབྲུག་རྒྱལ་ཁབ་འདི་གཅིག་སྒྲིལ་བཟོ་གནང་མི་ལུ་འབྲུག་མི་ཚུ་གིས་གུས་འདུད་ཞུ་ནི་གི་ཉིནམ་ཁྱད་པར་ཅན་ཅིག་ཨིན། ཞབས་དྲུང་སྐུ་མཆོད་ཀྱི་ཉིནམ་དང་འབྲེལ་ཆུ་ཁ་སྐྱབས་ཤ་རྒེད་འོག་ནང་ཡོད་པའི་རྡོ་ཁ་ཆུ་དགོན་པ་ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཅིག་རབ་གནས་འབད་ནུག། མཐོ་ཚད་ཕིཊ་31དང་རྒྱ་ཚད་ཕིཊ་30འབད་མི་མཐོང་གྲོལ་དེ་ཡང་སྤྲུལ་སྐུ་སངས་རྒྱས་དབང་ཕྱུག་གིས་འགོ་འདྲེན་འཐབ་གནང་སྟེ་བཞེངས་ཡོདཔ་ཨིན་མས། ཏེ་སྤྲུལ་སྐུ་གིས་གསུངས་མི་ནང་དུས་ཅི་རྡོ་ཁ་ཆུ་དགོན་པ་དེ་མི་ལོ་400འཁོར་དོ་ཡོདཔ་ཨིན་མས། དངུལ་ཀྲམ་ས་ཡ་54ནང་སྦེ་མཐོང་གྲོལ་དེ་བཞེངས་ཚར་ས་ལུ་ལོ་གཉིས་འགོར་ཡོདཔ་ད་ཏེ་མཐོང་གྲོལ་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་གུས་འདུད་ཞུ་ནི་དང་ཏེ་རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་བཞེངས་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་ཨ་སྟག་རྒེད་འོག་ལོ་མཚོ་ཁ་དང་ཏེ་ལོ་ཕོ་ཁ་ཕ་ཏ་ཁ་སྤྱི་འོག་གི་མི་ཚུ་གིས་ད་རེས་ཞབས་དྲུང་སྐུ་མཆོད་ཀྱི་དུས་ཆེན་ཁྱད་པར་ཅན་དང་འབྲེལ་མོ་ར་ཁ་ལྷ་ཁང་དང་ཏེ་གཞན་མི་ས་གོ་ཚུ་ནང་ལུ་དར་ཤིང་144འཕྱར་ནུག། ཏེ་དར་ཤིང་ཚུ་གི་གྲས་ལས་44འདི་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ཞབས་བརྟན་གྱི་དར་ཤིང་ཚུ་འཕྱར་ཡོདཔ་ཨིན་མས། ཏེ་དར་ཤིང་ཚུ་གི་ཤིང་གི་ཚབ་སྦེ་ལྕགས་ལག་ལེན་འཐབ་སྟེ་ཡོདཔ་ལས་ཏེ་ལྕགས་འདི་ལོ་50ལྷགཔ་ཅིག་གི་རིང་ལག་ལེན་འཐབ་བཏུབ་པའི་རེ་བ་ཡོདཔ་ཨིན་མས། ད་རུང་དར་ཤིང་ཚུ་ཡང་མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་ནིའི་དོན་ལས་འཕྱར་ཡོདཔ་ཨིན་མས། ཞབས་བརྟན་གྱི་དར་ཤིང་44དང་71འབད་མི་གི་གཟུངས་སྔགས་རིག་སྔགས་ཀྱི་ཏེ་དག་པ་མེན་མ་ཚད་ཡོད་ཚད་ཅིག་འདི་དགོན་པའི་གི་མཐའ་འཁོར་ཕྱག་སྦེ་སྦེ་ད་རེས་ཨ་ནི་སྦེ་ཕྱག་ཡོད་ཀྱི་དགེ་བ་འདི་ལས་བརྟེན་ཏེ་སྦེ་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་སྐུ་ཚེ་དྲག་ལས་བརྟེན་སྐུ་ངོ་མ་འདི་ར་ད་དགུང་ལོ་144འདི་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་འབད་དེ་སྦེ་སྐུ་ཚེ་དར་ཞིང་རྒྱས་མཛད་པ་འཕྲིན་ལས་དར་ཞིང་རྒྱས་ང་བཅས་འབྲུག་གི་ཏེ་དགོངསམ་མངའ་བདག་རིན་པོ་ཆེ་འབད་དེ་ར་འཛམ་གླིང་གི་ཡིད་བཞིན་ནོར་བུ་སྦེ་བཞུགས་བཅུག་ཟེར་བའི་སྨོན་ལམ་ཨིན་ཟེར་ཞུ་ནི་སྦེ་ཨིན་ལགས་ང་བཅས་ལས། ཆུ་ཁ་རྫོང་ཁག་མེ་སྟག་ཁ་རྒེད་འོག་ནང་ཁྱིམ་གུང་པ་80གིས་ཏེ་མེ་རླུང་འཇའ་ཟེར་གྱི་ཚབ་སྦེ་ཡུན་བརྟན་གྱི་ཐབས་ལམ་ལུ་སྐྱེ་ལྡན་མེ་རླུང་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྐྱེ་ལྡན་མེ་རླུང་འདི་རང་བཞིན་དང་མཐུན་པའི་ཁར་གྲོང་གསེབ་གཡུས་སྒོ་ཚུ་ནང་ལུ་མེ་རླུང་འཇའ་ཟེར་ཐོབ་མ་ཚུགས་པའི་དཀའ་ངལ་སེལ་ནི་ལུ་ཡང་ཕན་ཐོགས་ཚུགས་ནི་ཨིན་མས། མེ་སྟག་ཁ་རྒེད་འོག་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་100དེ་ཅིག་གི་ས་ཁར་ཆགས་ཏེ་ཡོདཔ་ལས་གནམ་བྱཱར་ལུ་ས་གནས་ཁག་ཚུ་ནང་འཁོར་ལམ་ཚུ་བསུབ་དོ་ཡོདཔ་ལས་མི་ཚུ་གིས་མེ་རླུང་འཇའ་ཟེར་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་གིས་མེ་རླུང་འཇའ་ཟེར་གྱི་ཚབ་ལུ་སྐྱེ་ལྡན་མེ་རླུང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་སྐྱེ་ལྡན་མེ་རླུང་འདི་སྟབས་བདེ་ཏོག་ཏོ་ཡོད་པའི་ཁར་གོང་ཚད་ཡང་ཁེ་དོ་ཡོདཔ་ཨིན་མས། ཨིན་རུང་རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་སྐྱེ་ལྡན་མེ་རླུང་འདི་འགོ་དང་པ་ལག་ལེན་འཐབ་པའི་སྐབས་མི་དག་པ་ཅིག་ལས་བརྒལ་མ་སྡོད་ཟེར་བཤད་ཅི། མི་སེར་ཉམ་ཆུང་གི་དོན་ལས་འདི་ཏེ་བཱ་ཡོ་གེསི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། ད་སི་ལིན་ཌར་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་དང་པ་ཅིག་གི་ནང་ཐོབ་ཡང་མི་ཐོབ་པས། ནཱ་ལས་འབག་འགྱོ་རུང་གླ་ཆ་ནཱ་ལས་ཕུན་ཚོགས་གླིང་ཚུན་ཚོད་ཏེ་གནམ་མེད་ས་མེད་ལམ་ཐག་ཡང་རིངམ་མས་ཟེར་དེ་སྦེ་ཞུ་ནི། ཏེ་བཱ་ཡོ་གེསི་འདི་གིས་ང་བཅས་ར་ནཱ་ལག་ལེན་འདི་ལེགས་ཤོམ་སྦེ་འཐབ་འབད་ཚུགས་པ་ཅིན་ཏེ་གནམ་མེད་ས་མེད་བརྒྱ་ཆ་ལས་ཏེ་བརྒྱ་ཆ་སྦེ་ར་ང་བཅས་མི་སེར་ཉམ་ཆུང་ལུ་ཕན་པས་ཟེར་ཞུ་ཡི་ལགས། གནམ་མེད་ས་མེད་ཁྱད་པར་འདུག་ལགས། ཧེ་མ་གི་ལགས་ཨ་ནི་འདི་ཏེ་ཨ་བ་འདི་དཀའ་ངལ་འདི་ཨ་བ་འདི་མས་ལགས། ཨ་བ་འདི་འབདན་ཏེ་མ་ཆད་པར་བླུག་དགོ་པ་ལས་འདྲོག་ནམ་ཤེས་ལགས། ཨ་བ་འདི་བླུག་པ་ཅིན་འདི་ཏེ་ལུང་འདི་ཏེ་ཨ་རྟག་ར་འོང་འོང་ཟེར་དེ་མས་ལགས། ཇ་བསྐོལ་ནི་ཆུ་ཚོད་བསྐོལ་ནི་ཏེ་ལའིཊ་འགྱོ་དགོ་ས་ལྟོ་ཨ་ནཱ་ར་བཟོ་ས་ཨིན་ལགས། གེསི་འཇའ་ཟེར་ཨ་ཙི་རེ་འདི་ལེན་ནི་ཡོད་ལགས། ཆོས་སྐུ་བཏང་འབདཝ་ས་ཨ་ཙི་ཨ་འདི་གིས་བདའ་མི་ཟུན་པས་ལགས། ལེ་ཤ་ཧེ་མ་དང་ཕྱདཔ་ད་ཤིང་འཐུ་མ་དགོ་རེ་ག་ལས། རྒེད་འོག་གི་འགོ་དཔོན་ཚུ་གིས་བཤད་མི་ནང་སྐྱེ་ལྡན་མེ་རླུང་ལག་ལེན་འཐབ་མི་དེ་གིས་མི་སྡེ་དཔལ་འབྱོར་ལུ་ཁེ་ཕན་ཡོདཔ་མ་ཚད་ཐབ་ཤིང་ལུ་བརྟེན་མི་དེ་ཡང་མར་ཕབ་འབད་ཚུགས་ཟེར་ཨིན་མས། དེ་མ་ཚད་ནང་འདྲེན་འབད་ཡོད་པའི་མེ་རླུང་འཇའ་ཟེར་ཚུ་མར་ཕབ་འབད་ནི་ནང་ཡང་ཕན་ཐོགས་ཟེར་བཤད་ཅི། ཨིན་རུང་སྐྱེ་ལྡན་མེ་རླུང་གི་མཐུན་རྐྱེན་ཚུ་ཉམས་བཅོས་འབད་ནི་ནང་དགོ་པའི་མཐུན་རྐྱེན་དང་ཅ་ཆས་ཚུ་འཇམ་ཏོང་ཏོ་སྦེ་མི་ཐོབ་དོ་ཡོདཔ་ལས་མི་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། ཨ་ནི་ཅ་ལ་འདི་ང་བཅས་ཀྱིས་མི་ཤེས་པས་ལགས། ག་ལས་ཉན་ན། དེ་ལས་ཧེ་མ་འདི་རོགས་འོང་སྟེ་ཟེར་ང་འདི་གཞུང་བྱིན་པ་སྨོ། དེ་ལས་སི་མེན་པའིཔ་པུ་ར་གཞུང་ལས་ནཱ་དེ་པ། ཏེ་ད་རང་གཞུང་ང་ལས་མི་ཤེས་པས་ལགས། འོང་སྟེ་ག་ལས་ཉན་པ་ན། ད་རྒེད་འོག་ག་ར་འདི་ནཱ་ཐབས་བྱེད་པ་ཅིན། དེ་གིས་སྦེ་རྒེད་འོག་བདག་སྐྱོང་གིས་ལོ་ལྔའི་འཆར་གཞི་13པའི་ནང་མི་ཚུ་ལུ་སྐྱེ་ལྡན་མེ་རླུང་གི་མཐུན་རྐྱེན་དང་ཅ་ཆས་ཚུ་བཀྲམ་ནི་གི་འཆར་གཞི་ཡོདཔ་ཨིན་མས། ད་རུང་ང་བཅས་སྦུག་ནང་ལུ་ཕར་ལི་ཀེཇ་འགྱོ་པའིཔ་འདི་ཚུ་མེདཔ་ཐལ་ཐལཝ་འདི་ཚུ་ཏེ་ཉོ་སའི་ས་གོ་འདི་ཏེ་ང་བཅས་ནཱ་སྦོ་ལོགས་ཁར་མི་ཐོབ་པས་ལགས། ད་ང་བཅས་ཀྱིས་ཨ་ནི་ཏེ་བའི་ཡོ་གེསི་འདི་ལག་ལེན་འཐབ་ད་ང་བཅས་ཀྱིས་ལག་ལེན་འཐབ་སྟེ་འབདཝ་ད་ལུ་དཀའ་ངལ་དང་གདོང་ལེན་འདི་ཤིན་ཡོད་ནི་འདི་གིས་ད་ང་བཅས་ཀྱིས་ད་ལྟོ་ད་འཆར་གཞི་13ནང་ལུ་ད་ང་བཅས་ཀྱིས་ཅ་ཆས་ཉུང་སྟེ་སྦེ་ང་བཅས་ར་ནཱ་ད་ཨ་ར་ན་སེན་ཊར་ནང་བཞག། དེ་ལས་སྦེ་ཀོསཊ་ཤེ་རིང་སྦེ་མི་སེར་ཚུ་ལུ་ཁག་ཆེཝ་དང་ཆེཝ་དྲགས་སྤྲོད་ནི་གི་འཆར་གཞི་དང་སྲིད་བྱུས་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་རྒཔོ་དང་འཁྲིལ་བ་ཅིན་རྒེད་འོག་འདི་ནང་སྐྱེ་ལྡན་མེ་རླུང་ལག་ལེན་འཐབ་མི་འདི་བརྒྱ་ཆ་100སྦེ་ར་དམིགས་གཏད་གྲུབ་ནི་གི་རེ་བ་བསྐྱེད་དོ་ཟེར་བཤད་ཅི། ད་རེས་མེ་སྟག་ཁ་རྒེད་འོག་ནང་ཁྱིམ་གུང་པ་130ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། སྤ་རོ་ལུ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་ནང་ཁ་ཙ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཉིན་དྲོད་ལས་བརྟེན་པའི་གསོལ་ཟས་ཁང་ཅིག་སྒོ་འབྱེད་གནང་ཡི། ཏེ་མེ་ཊིག་ཊོན་5ཤོང་པའི་གསོལ་ཟས་ཁང་འདི་ཡང་གཞུང་དང་རྒྱལ་སྤྱིའི་ཉིན་དྲོད་ཚོགས་པ་གིས་ཏེ་ཉིན་དྲོད་ཀྱི་ནུས་ཤུགས་ལག་ལེན་འཐབ་ནི་སྦེ་ཡོད་མི་གི་ཆ་ཤས་ཅིག་ཨིན་མས། གསོལ་ཟས་ཁང་འདི་ཕར་ཚུར་འབག་བཏུབ་ནི་ཨིནམ་ལས་སྟབས་བདེ་ཧིང་དང་འཁྲིལ་ཏེ་ས་གོ་སོ་སོ་ཚུ་ནང་བསྐྱལ་ཚུགས་ནི་ཨིན་མས། ཏེ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་མཐུན་རྐྱེན་འདི་ནང་བཞག་བཏུབ་པའི་ཐོན་སྐྱེད་ཚུ་བརྟག་དཔྱད་འབད་དེ་དེ་གི་གྲུབ་འབྲས་སྙན་ཞུ་ཚུ་སོ་ནམ་པ་ཚུ་ལུ་སླབ་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་མཐུན་རྐྱེན་འདི་གིས་ནག་རླུང་ཀར་བོན་ཉུང་སུ་སྦེ་བཏོན་ནི་ནང་ཕན་ཐོགས་ནི་ཨིནམ་མ་ཚད་སོ་ནམ་པ་ཚུ་གིས་ཡང་མགྱོགས་པ་སྦེ་མེདཔ་ཐལ་མི་སོ་ནམ་གྱི་ཐོན་སྐྱེད་ཚུ་བསག་ཚུགས་ཟེར་བཤད་ཅི། Farmers, not only farmers, some aggregators are really facing a difficulty. སོ་ནམ་པ་ཚུ་གིས་ཐོན་སྐྱེད་ཚུ་བསགས་བཞག་ནི་ནང་ལཱ་ཁག་བཏངམ་ཨིན་མས། ཏེ་ང་བཅས་ཀྱི་ཞིབ་འཚོལ་དང་འཁྲིལཝ་ད་ཐོན་སྐྱེད་བརྒྱ་ཆ་30དེ་ཅིག་ཉོ་ཚོང་འཐབ་པའི་སྐབས་མེདཔ་ཐལ་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ཐོན་སྐྱེད་འདི་ཚོང་འབྲེལ་པ་ཚུ་གི་བློ་གཏད་དང་འཁྲིལ་ཏེ་དུས་ཡུན་ཐུང་ཀུ་ཅིག་གི་དོན་ལས་ལག་ལེན་འཐབ་ཚུགས། For a short duration, so it can be facilitated. ད་རུང་ཁོ་གིས་སླབ་མི་ནང་གློག་མེ་ལུ་བརྟེན་པའི་གསོལ་ཟས་ཁང་དང་ཕྱདཔ་ད་ཉིན་དྲོད་ལུ་བརྟེན་པའི་གསོལ་ཟས་ཁང་འདི་ནུས་ཤུགས་དང་ལྡནམ་སྦེ་ཡོད་ཟེར་ཨིན་མས། We have eight unit in that 120 metric. དཔེ་འབད་བ་ཅིན་ཐོན་སྐྱེད་མེ་ཊིག་ཊོན་120ཤོང་པའི་གསོལ་ཟས་ཁང་ནང་ཁང་ཚན་བརྒྱད་ཡོདཔ་ལས་ཁང་ཚན་རེ་རེ་ནང་གློག་ཤུགས་ཀི་ལོ་ཝཊ་12མ་ལངམ་རེ་དགོཔ་ཨིན་མས། ཨིན་རུང་ཨ་ནི་མཐུན་རྐྱེན་འདི་ནང་འབད་བ་ཅིན་ཁང་ཚན་རེ་ལུ་གློག་ཤུགས་ཀི་ལོ་ཝཊ་6མ་ལངམ་ཅིག་ལས་བརྒལ་མི་དགོ། ད་རུང་མཐུན་རྐྱེན་འདི་ཡང་ཉིན་དྲོད་ཀྱི་གློག་ཤུགས་འབདཝ་ལས་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་སྦོམ་ཡོད། Beneficial for natural environment as well. ཏེ་སོ་ནམ་པ་ཚུ་གིས་མཐུན་རྐྱེན་འདི་ལག་ལེན་འཐབ་པའི་སྐབས་ཉིནམ་རེ་ནང་ས་གོ་རེ་ལུ་དངུལ་ཀྲམ་གསུམ་དེ་རེ་སྤྲོད་དགོ་ནི་ཨིན་མས། ད་རུང་དེ་བཟུམ་གྱི་མཐུན་རྐྱེན་ཅིག་མགྱོགས་པ་ར་གཞལམ་སྒང་ལུ་འགོ་ཕྱེ་ནི་ཨིནམ་མ་ཚད་གསོལ་ཟས་ཁང་གཉིས་རྐྱབ་ནི་གི་དོན་ལས་འགྲོ་སོང་ཡུ་ཨེསི་ཌོ་ལར་50000གནས་ནི་ཨིན་མས། ད་རེས་སྤ་རོ་ལུ་གསོལ་ཟས་ཁང་བཞི་ཡོད་ས་ལས་གཉིས་འདི་སྒེར་གྱི་ཨིན་མས། དེ་དང་གཅིག་ཁར་གཞུང་དང་རྒྱལ་སྤྱིའི་ཉིན་དྲོད་ཚོགས་པ་གིས་ཞིང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལས་སོ་ནམ་དང་འབྲེལ་བའི་ཉིན་དྲོད་ཀྱི་འཕྲུལ་རིག་ཚུ་ལག་ལེན་འཐབ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གཞལམ་སྒང་གྲོང་རྒེད་འོག་གི་གཡུས་ཚན་བཞི་ནང་ལྕང་ལཱ་རན་དོ་ཡོདཔ་ལས་ཏེ་མི་ཚུ་གསེར་གཞོང་ཞིང་ཆུའི་ལས་འགུལ་གྱི་ལཱ་འདི་མཇུག་བསྡུ་ནི་ལུ་སྒུག་པའི་བསྒང་ར་འདུག། ཨིན་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་གཞལམ་སྒང་རྫོང་ཁག་བདག་སྐྱོང་གིས་གསེར་གཞོང་ཆུའི་ཀ་ཁ་ལུ་འཁོར་ལམ་བཏོན་ནི་གི་ལཱ་འདི་དུས་ཚོད་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ལཱ་འབད་མི་གི་ཁག་འབག་འདི་ཆ་མེད་བཏང་ནུག། ཏེ་རྫོང་ཁག་གི་ཧོངས་ལས་ཞིང་ཆུའི་ལས་འགུལ་འདི་དུས་ཅི་ར་མཇུག་བསྡུ་ཚུགསཔ་སྦེ་འབད་ནི་ཨིན་མས། ཀྲོང་རྒེད་འོག་གི་མི་སེར་ཚུ་ཞིང་ཆུ་ལངམ་སྦེ་མེདཔ་ལས་ལོ་ཐོག་དང་གཞན་མི་ཚོད་བསྲེ་གི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ས་གཞི་ཨེ་ཀར་ལས་བཅད་དེ་བཟའ་སྤྱོད་མ་འབད་བར་སྟོངམ་སྦེ་བཞག་དགོཔ་ཐོན་ནུག། ཏེ་ཞིང་ཆུ་ལངམ་སྦེ་མེད་དེ་ར་འབད་རུང་མི་ཚུ་གིས་སོ་ནམ་གྱི་ལཱ་དུམ་གྲ་རེ་འབད་དོ་ཡོདཔ་མ་ཚད་ཞིང་ཆུའི་ལས་འགུལ་མཇུག་བསྡུ་བའི་ཤུལ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་ནི་སྦེ་ཡོད་ཟེར་བཤད་ཅི། གསེར་གཞོང་གི་ཆུ་འདི་དུས་ཅི་འདི་ཧེ་ར་ཧེ་འོང་ཟེར་ཏེ་རེ་ཅིག་བསྐྱེད་དེ་ར་ཡོད་ལགས། ད་ཧེ་རུ་མ་ཧེ་རུ་ད་ལྕངམ་འདི་ད་ཨ་རྟག་གི་དུས་ཚོད་ནང་ར་བཏབ་དོ་ལགས། ད་རེ་ཆུ་འདི་ཆུ་ཧེ་བའི་གི་རེ་ཆ་ར་ཡོད། ད་ཆུ་འདི་ཡོད་པ་ཅིན་ཏེ་ལོ་ཐོག་འདི་མི་སོ་ཟེར་མེད་ལགས། ད་ག་ཅི་བཏབ་སོ་རུང་སོ། ཏེ་སོ་སོ་འབད་རུང་ཏེ་འབྲུ་སྣ་དགུཔོ་འདི་ག་ཅི་ར་སོ་རུང་སོ་ལགས། ཏེ་ཆུ་འདི་ནཱ་ལྷོད་ནི་མིན་འདུག། ག་དེ་སྦེ་ཨིན་ན་མ་ཤེས། ད་ཁག་འབག་འདི་ཚུ་སོ་ཡི་སོ་ཡི་སྦེ་འགྱོ། ལཱ་ཅིག་ད་ཡོད་ཚད་ཅིག་ཤུགས་ཐོན་མ་ཚུགས་པས་ད། ཏེ་ང་བཅས་ལུ་འདི་ད་ཨ་ཙི་ཅིག་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ཨ་ནི་གཏིང་སྦིས་ཀྱི་རིང་བསྲེལ་མི་འདི་ཚུ་ཏེ་ད་ནོརབུ་བཟུམ་ཅིག་ལགས། ཁོང་ཡར་སྡོད་མི་དགོན་པ་སྡོད་དོ་བཟུམ་ཅིག་ལགས། ཀྲོང་དགོན་ཡར་རྩ་བ་གི་ཁྲོམ་གྱི་མི་འདི་ཚུ་ཡར་ལགས། ད་ས་གཞི་ཕར་ཤི་འདི་ནཱ་སྦེ་ནཱ་ལས་སྦེ་གི་ས་གི་ས་ཆུ་མེད། ན་ཧིང་འབད་རུང་ད་ནཱ་ཁོང་གུང་པ་བཞི་དང་གཅིག་གིས་ཏེ་འཕྲུལ་གླང་གི་སྨོ་ཏོག་ཙེ་འདི་ཚུ་བརྐོ་སྦེ་འདྲན་འདྲ་སྦེ་བཟོ་སྦེ་ཏེ་ཆུ་འོང་ནི་མེད་པར་བརྐོ་བཞག་སྦེ་ཏེ་ད་ལྟོ་ཡང་ཨ་ནེ་སྦེ་ར་ཡོད་ལགས། ད་ང་བཅས་ལྕངམ་བཏབ་སྟེ་ཏེ་ཧ་ལམ་ཚར་ཡང་ཚར་ཡི། ཏེ་དོ་རུང་ར་འདི་ཅིག་སྦུག་ན་ལུ་དོ་རུང་ར་ཀོན་ཊེཀ་ཊར་ཟེར་ཡར་སོ་ཡི་ལོ་ག་དེ་སྦེ་ལོ་ཟེར་ཡོད་ལོ་མེད་ལོ་ཟེར་ཏེ་ནང་ས་གོ་ལས་བློ་ཕམ་སུ་ཙམ་ཅིག་ཡང་འོང་དོ་ལགས། འོང་དོ་ནི། ཏེ་དེ་ལས་ང་བཅས་ཀྱི་ད་ཡར་གྱི་མི་རེ་ཏེ་ད་ང་བཅས་གནམ་བྱཱར་གྱི་ཆར་ཆུ་དང་བསྟུན་ཏེ་སྦེ་ད་ ཏེ་ཨ་ཙི་རེ་ཡར་ལས་མར་གྱི་ཆུ་དང་འདྲེས་ཏེ་སྦེ་ཨ་ཙི་རེ་རྐྱབ་ཚུགས་པར་སོང་མནོ་སྟེ་གིས་རེ་བ་འདི་བསྐྱེད་དེ་ལཱ་འབད་དོ་ལགས། ས་གི་འདི་ར་འབད་ནི། ཏེ་ས་གནས་ནང་ཞིང་ཆུ་མེདཔ་ལས་མི་ཚུ་ས་གཞི་ཨེ་ཀར་20དེ་ཅིག་ལཱ་འབད་མ་ཚུགས་པར་བཞག་དགོཔ་ཐོན་ནུག། དེ་ཡང་ཁོང་གིས་ཞིང་ཆུ་འདི་ལོ་ལེ་ཤ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡི་ཟེར་ཨིན་མས། ཆུ་འདི་གི་རེ་བ་བསྐྱེད་སྦེ་ལགས། བྱཱར་ཚར་རེ་རེ་དགུན་ཚར་རེ་རེ་འཛམ་བུ་ར་ཏེ་ནེ་སྦེ་སེ་ར་བཞག་སྟེ་ལགས། ཆུ་ལྷོད་པ་ཅིན་ཏེ་ལཱ་འབད་ནི་སྦེ་ལགས། ད་ཐབས་ར་མེད་པའི་ཚུ་ལགས། ཆུ་མེད་པར་ཏེ་ཨ་རེ་འདི་ཚུ་ཆ་མཉམ་འཐག་དགོ་པའི་ལུས། ཏེ་ང་བཅས་ར་རྒྱ་གར་གྱི་ཆུམ་འདི་ར་ཉོ་ས་སྦེ། ད་ཆུ་འདི་ནམ་ལྷོད་ནི་ན་ད་རྩ་ལས་ཏན་ཏན་ཅིག་སླབ་མི་ཤེས་པས། ད་ལཱ་འགོ་བཙུགས་སྦེ་ཡོདཔ་ཅིག་ལོ་ལྔ་དང་དྲུག་གི་བར་ན་ཤེས་ཡི་ཟེར་ཞུ་ནི། ཏེ་གསེར་གཞོང་ཆུའི་རྐ་ཚུན་ཚོད་ཀི་ལོ་མི་ཊར་20འབད་མི་སྣུམ་འཁོར་གྱི་ལམ་བཏོན་ནི་གི་ལཱ་འདི་སྤྱི་ལོ་2021ལས་འགོ་བཙུགས་ཏེ་22ཀྱི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་ལཱ་གི་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་ནི་མེད་མི་དང་ལཱ་མཇུག་བསྡུ་དགོ་པའི་དུས་ཚོད་ལེ་ཤ་ཅིག་ནང་ཚ་ཁ་ཚུད་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ཁག་འབག་གི་ལཱ་འདི་ཆ་མེད་བཏང་ནུག། དེ་གིས་སྦེ་རྫོང་ཁག་རིན་བསྡུར་ཚོགས་ཆུང་གིས་ད་རེས་ལཱ་འདི་ཁག་འབག་གསརཔ་ཅིག་ལུ་སྤྲོད་དེ་ཡོདཔ་ལས་ལཱ་མགྱོགས་སུ་ཅིག་སྦེ་འགོ་བཙུགས་ནི་སྦེ་ཡོད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་50གནས་པའི་ལས་འགུལ་འདི་མཇུག་བསྡུ་བའི་སྒང་ལས་ཀྲོང་རྒེད་འོག་གི་ཁྱིམ་གུང་པ་260དེ་ཅིག་ལུ་ཕན་ཐོགས་པའི་རེ་བ་དང་གཞལམ་སྒང་ཁྲོམ་ཁར་འཐུང་ཆུ་མ་ལང་པའི་དཀའ་ངལ་དེ་ཡང་སེལ་ཚུགས་པའི་རེ་བ་འདུག། ད་རུང་ལས་འགུལ་འདི་གིས་ད་རེས་མི་ཚུ་གི་ས་གཞི་བཟའ་སྤྱོད་འབད་མ་ཚུགས་པར་ལུས་མི་ཚུ་ལོག་སྟེ་ར་ལཱ་འབད་ནི་དང་སོ་ནམ་གྱི་ལཱ་ཡང་རྒྱ་སྐྱེད་འབད་ནི་ནང་སེམས་ཤུགས་བྱིན་ཚུགས་ནི་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་ཡོད་པའི་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་གིས་ཕ་སུན་ཁབ་གསར་བཞེངས་ནི་གི་དོན་ལས་ལི་ཀུ་ཕའིཌ་ནའི་ཊོ་ཇེན་ཟེར་མི་རྫས་སྦྱོར་འདི་མ་ལ་ལངམ་སྦེ་ར་བཏོན་ཚུགས་ནི་ཨིན་མས། དེ་ཡང་ཁ་ཙ་སོ་ནམ་དང་སྒོ་ནོར་བློན་པོ་གིས་རྫས་སྦྱོར་བཏོན་ནི་གི་འཕྲུལ་ཁང་གསརཔ་རྐྱབ་མི་འདི་སྒོ་འབྱེད་གནང་ནུག། ཏེ་རྫས་སྦྱོར་འདི་ཡང་ཕ་སུན་ཁབ་ཚུ་གསར་བཞེངས་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་མས། ལོ་ངོ་10ལྷགཔ་ཅིག་འགྱོ་མི་ཧེ་མ་ལས་ཡོད་པའི་འཕྲུལ་ཁང་འདི་རྫས་སྦྱོར་ལི་ཊར་5དེ་རེ་བཏོན་དོ་ཡོདཔ་ད་རྫས་སྦྱོར་ཚུ་ཡང་རྒེད་འོག་52ནང་བཀྲམ་དོ་ཡོདཔ་ཨིན་པས། ཨིན་རུང་འཕྲུལ་ཁང་འདི་འཕྲལ་འཕྲལ་ར་མེདཔ་ཐལ་མི་དང་རྫས་སྦྱོར་ཉུང་སུ་ལས་བརྒལ་བཏོན་མ་ཚུགས་མི་ལས་བརྟེན་རྫས་སྦྱོར་མ་ལང་པའི་དཀའ་ངལ་ཐོན་ཏེ་འདུག། དེ་མ་ཚད་འཕྲལ་འཕྲལ་ར་འཕྲུལ་ཁང་འདི་གིས་རྫས་སྦྱོར་ཚུ་སྒེར་གྱི་འཕྲུལ་ཁང་ཚུ་ལས་ཉོ་དགོཔ་ཐོན་དོ་ཡོདཔ་ལས་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན་པས། ཨིན་རུང་འཕྲུལ་ཁང་གསརཔ་འདི་གིས་དུས་ཡུན་ཆུ་ཚོད་1ནང་རྫས་སྦྱོར་ལི་ཊར་15དེ་རེ་བཏོན་ཚུགས་ནི་ཨིནམ་ལས་ཕ་སུན་ཁབ་ཚུ་གསར་བཞེངས་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། རྫོང་ཁག་ཚུ་ནང་ལུ་ཏེ་ང་བཅས་ཀྱིས་ཟླཝ་གསུམ་གསུམ་གྱི་བར་ན་ལུ་ཏེ་ཚར་རེ་བསྐྱལ་དགོཔ་སྦེ་འབདཝ་ད་ལུ་ཏེ་ཨ་ནི་མ་ལང་པར་ཨ་ཙི་དཀའ་ངལ་ཐོན་ཏེ་ཡོད་ཟེར་སླབ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མར་གསར་རྫོང་མཁར་གྱི་མར་སྟོང་སྒང་ནང་ལས་སྦེ་ཏེ་ཉོ་སྟེ་ཨ་ནི་འབདཝ་ད་ལུ་ཏེ་ཟད་འགྲོ་གི་ཨ་ཙི་ཙི་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གསརཔ་གཞི་བཙུགས་འབད་མི་འདི་གིས་ཏེ་ཁོ་གི་ཨ་ནི་ཐོན་ཤུགས་ཀྱི་ཨ་ནི་ཀེ་པ་སི་ཊི་ཨ་ཙི་མངམ་ཡོད་ལགས། ཏེ་གྷན་ཊ་གཅིག་ནང་ལུ་ལི་ཊར་15རེ་སྦེ་སོང་ཨ་ནི་སྦེ་བཟོཝ་མས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁག་དྲུག་ནང་ལུ་འདི་ཏེ་ཁྱབ་འོང་ཟེར་མནོ་སྟེ་གིས་ལགས། ད་རུང་ཁོ་གིས་སླབ་མི་ནང་འཕྲུལ་ཁང་འདི་ལས་བརྟེན་སྒོ་ནོར་ལས་ཁུངས་ཀྱིས་ལོ་ལྔའི་འཆར་གཞི་13པའི་ནང་ལས་རིམ་གཙོ་བོ་ཅིག་སྦེ་རིས་སྟོན་སྤེལ་ཡོད་པའི་ཕ་སུན་ཁབ་ཀྱི་ལས་རིམ་འགོ་འདྲེན་འཐབ་ནི་སྦེ་ཡོད་མི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་20གནས་པའི་འཕྲུལ་ཁང་གསརཔ་རྐྱབ་ནིའི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་སོ་ནམ་ཚོང་འབྲེལ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་འབད་ནུག། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ནུབ་མོ་ཇ་པཱན་གྱི་ནུབ་ཕྱོགས་ཤི་ཀོ་ཀུ་མཚོ་གླིང་ནང་ས་ཡོམ་ཤུགས་ཚད་མེག་ནི་ཊིའུཌ་6.6རྐྱབ་ཡོདཔ་ཨིན་མས། ཨིན་རུང་ཇ་པཱན་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཏེ་ས་ཡོམ་དེ་གིས་གནོད་སྐྱོན་དུམ་གྲ་རེ་ལས་བརྒལ་མ་རྐྱབ་པས་ཟེར་ཨིན་མས། དེ་བཟུམ་སྦེ་ཇ་པཱན་གྱི་གནམ་གཤིས་བརྟག་དཔྱད་ལས་སྡེ་གིས་ཡང་ས་ཡོམ་དེ་ལས་བརྟེན་ཏེ་རྒྱ་མཚོའི་རྦ་རླབས་ཀྱི་ཉེན་ཁ་མིན་འདུག་ཟེར་བཀོད་ནུག། ཇ་པཱན་གྱི་གནམ་གཤིས་བརྟག་དཔྱད་ལས་སྡེ་གིས་ཧེ་མ་ཚར་གཅིག་ས་ཡོམ་དེ་ཤུགས་ཚད་མེག་ནི་ཊིའུཌ་6.4རྐྱབ་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་ཤུལ་ལས་ས་ཡོམ་དེ་ཤུགས་ཚད་མེག་ནི་ཊིའུཌ་6.6རྐྱབ་ནུག་ཟེར་ཨིན་མས། ཏེ་ད་ས་དྲོ་པ་གནམ་གཤིས་བརྟག་དཔྱད་ལས་སྡེའི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ས་ཡོམ་དང་རྒྱ་མཚོའི་རྦ་རླབས་ལྟ་རྟོག་སྡེ་ཚན་གྱིས་ད་ལྟོ་ས་ཡོམ་དེ་ལུ་བརྟེན་ཏེ་སྦེ་རྒྱ་མཚོ་རྦ་རླབས་དང་འབྲེལ་བའི་ཉེན་ཁ་ཚུ་མིན་འདུག་ཟེར་ཨིན་མས། ད་རུང་དབང་འཛིན་གྱིས་ས་ཡོམ་རྐྱབ་སའི་ས་གནས་ནང་མི་ཚུ་ལུ་དྲན་པ་བཏོན་དགོ་པའི་སླབ་སྟེ་ཡོདཔ་མ་ཚད་ཁྱིམ་གྲམ་ཕོག་མི་ཚུ་ཡང་རམ་འགྱོ་ནི་གི་ཉེན་ཁ་ཡོད་ཟེར་སླབ་ནུག། ཏེ་ཇ་པཱན་ལུ་ས་ཡོམ་ཤུགས་ཆེ་ཤོས་དེ་ར་སྤྱི་ལོ་2011ལུ་མེག་ནི་ཊིའུཌ་9རྐྱབ་མི་དེ་ཨིནམ་ད་ས་ཡོམ་དེ་ལུ་བརྟེན་མི་སྟོང་ཕྲག་18ལྷགཔ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ཆུ་ཁ་རྫོང་ཁག་མེ་སྟག་ཁ་རྒེད་འོག་ནང་ཁྱིམ་གུང་པ་80གིས་མེ་རླུང་འཇའ་རྫས་ཀྱི་ཚབ་སྦེ་མེ་རླུང་བཱ་ཡོ་གེསི་དེ་ལག་ལེན་འཐབ་དོ་ཡོདཔ་ཨིན་མས། གཞལམ་སྒང་ཀྲོང་རྒེད་འོག་གི་གཡུས་ཚན་བཞི་ནང་ལྕང་ལཱ་རན་དོ་ཡོདཔ་ལས་མི་ཚུ་གསེར་གཞོང་ཞིང་ཆུའི་ལས་འགུལ་དེ་མཇུག་བསྡུ་བའི་རེ་བ་བསྐྱེད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་འགེངས་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ལྷ་སྲུང་གསོལ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ནོར་ལྷ་མཆོད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་4པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_7888དེ་ལས་33_788དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་ཆེ་བཞི་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་རྒྱལ་ཁབ་ནང་ལུ་འབྱུང་བཞི་གི་རྐྱེན་ངན་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་འབྲེལ་རང་ཟླ་3པའི་ཚེས་15ལུ་རྡོ་རྗེ་སློབ་དཔོན་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་མ་ཎི་ལུང་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་འདི་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་འདི་ཡང་ཨ་ལུའི་སྨད་འཚོང་འདོད་པའི་པར་བརྙན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུད་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་1098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ནངས་པ་རང་ཟླ་3པའི་གི་ཚེས་10འདི་ཏེ་ཞབས་དྲུང་རིན་པོ་ཆེ་གི་ཏེ་སྐུ་མྱ་ངན་ལས་འདས་པའི་གི་སྐུ་ཆེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་ཁར་ལུ་ཏེ་ང་བཅས་ཀྱིས་ཏེ་དེ་གི་སྐོར་ལས་ཏེ་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་ཏེ་མཁན་པོ་ཀརྨ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ནངས་པ་ང་བཅས་ར་ཏེ་རང་ཟླ་3པའི་གི་ཚེས་10འདི་ཏེ་ཞབས་དྲུང་སྐུ་ཆེན་ཟེར་ཏེ་འདི་ནང་ལུ་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྐུ་ཆེན་བཟུང་དགོ་པའི་གི་རྒྱུ་མཚན་ཅིག་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ནངས་པ་ད་ང་བཅས་ར་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དྲིན་ཅན་གྱི་རྩ་བའི་བླམ་ཟེར་ཞུ་རུང་འདྲ། ད་མེ་ཏོག་གང་ལ་ཕོག་པའི་ལྷ་སྐལ་ཟེར་ཞུ་རུང་འདྲ། ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ཏེ་ཞབས་དྲུང་ངག་དབང་རྣམ་རྒྱལ་ད་དགོངས་པ་རྫོགས་པའི་གི་ཏེ་དུས་ཆེན་ད་ཁྱད་པར་ཅན་ཨིན་ཟེར་ཞུ་ནི་ཨིན། ཏེ་དེ་ནང་ང་བཅས་ར་འབྲུག་གི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཏེ་ད་མ་མཁྱེན་མི་ཏེ་ཞབས་དྲུང་རིན་པོ་ཆེ་ཟེར་མི་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ག་དེམ་ཅིག་རྩ་ཆེ་ཏོག་ཏོ་ཨིན་ན། འབྲུག་རྒྱལ་ཁབ་ནང་ལུ་ག་དེམ་ཅིག་བཀའ་དྲིན་ཅན་ཨིན་ན། ཏེ་དེ་གི་སྐོར་ལས་ང་གིས་ཁ་གསལ་སྦེ་ཞུ་དགོཔ་མིན་འདུག། ཏེ་ང་བཅས་ག་ར་གིས་མཁྱེན། ཏེ་མཁྱེན་བཞིན་དུ་ཏེ་ནངས་པ་ད་སྐུ་མཆོད་ཀྱི་སྐབས་ལུ་ཏེ་ང་བཅས་ར་གྲྭ་ཚང་དགོན་སྡེ་དེ་ལས་འབྲུག་རྒྱལ་ཁབ་ཀྱི་མི་སེར་ ད་ཞབས་དྲུང་རིན་པོ་ཆེ་གི་དགོངས་རྫོགས་ཀྱི་དུས་ཆེན་འདི་ནང་ལུ་ད་གཞུང་གྲྭ་ཚང་ང་བཅས་ར་ད་གདན་ས་གཙོ་བོ་འདི་སྤུ་ན་ཁ་དང་ཐིམ་ཕུག་ཨིན་པས། ཨ་ནི་སྤུངས་ཐིམ་གཉིས་ཀྱིས་གཙོས་ཏེ་སྦེ་ཏེ་དེ་ལས་འབྲུག་རྒྱལ་ཁབ་ནང་ལུ་གྲྭ་ས་20འདུག། དེ་ལས་དེ་བཟུམ་སྦེ་བཤད་གྲྭ་ཁག་མང་ཤོས་དེ་ཅིག་ཡོད། དེ་བཟུམ་སྦེ་སྒྲུབ་གྲྭ་ཡོད། སློབ་གྲྭ་ཡོད། དགེ་འདུན་གྲྭ་ཚང་ཟེར་ཡང་ག་ར་ནང་ལུ་ཏེ་ཞབས་དྲུང་རིན་པོ་ཆེ་གི་བཀའ་དྲིན་རྗེས་སུ་དྲན་ཏེ་སྦེ་ཏེ་ཞབས་དྲུང་རིན་པོ་ཆེ་ལུ་གསོལ་བ་བཏབ་སྟེ་སྦེ་ཏེ་ཞབས་དྲུང་རིན་པོ་ཆེ་གི་སྐུ་ཆས་ཟེར་འདི་ནང་ལུ་ཏེ་དེ་ལས་ང་བཅས་ར་གསང་སྔགས་ཀྱི་ཆོ་ག་ཏེ་དེ་ལས་གྲུབ་ཐོབ་གླིང་ཆེན་རས་པ་ཟེར་མི་འདི་གིས་མཛད་པའི་གི་ཏེ་བླ་མ་མཆོད་པའི་ཆོ་ག་ཟེར་ཨ་ཚུའི་སྒོ་ལས་ཏེ་ཞབས་དྲུང་རིན་པོ་ཆེ་གི་དགོངས་རྫོགས་སྐུ་ཆས་འདི་བཟུང་སྟེ་སྦེ་ཏེ་འབད་ནི་ཡོད་ཟེར་ཞུ་ནི། དེ་ལས་ལ་ལུ་ནང་ལུ་ཏེ་དེ་ལས་ད་ཞབས་དྲུང་དག་སྣང་ཟེར་མི་གི་ཆོ་གའི་སྒོ་ལས་དེ་བཟུམ་སྦེ་ཏེ་ཆོ་ག་སོ་སོ་སོའི་སྒོ་ལས་ཏེ་ཞབས་དྲུང་རིན་པོ་ཆེ་གི་ཐུགས་ཀྱི་དགོངས་པ་རྫོགས་ནི། དེ་ལས་ང་བཅས་ར་སེམས་ཅན་འདི་ཚུ་ཚོགས་བསགས་སྒྲིབ་པ་སྦྱང་ཏེ་ཞབས་དྲུང་རིན་པོ་ཆེ་གི་སྐུ་གསུང་ཐུགས་ཀྱི་བྱིན་རླབས་ཚུ་ང་བཅས་ར་གི་ལུས་ངག་ཡིད་གསུམ་ལུ་ཐོབ་ནི། ཨ་ནི་གི་དོན་དག་ལུ་ཏེ་སྐུ་ཆས་རྒྱས་ཤིང་རྒྱས་སྦེ་ཏེ་བཟུང་། དེ་ནང་ལུ་ལ་ལུ་ཅིག་ནང་ལུ་ཏེ་དེ་ལས་འཇིག་རྟེན་དབང་ཕྱུག་འབུམ་འབུམ་སྦེ་བསགས། ཏེ་ཨ་ནི་སྦེ་མཛད་ནི་གི་སྲོལ་ཡོད་ཟེར་ཞུ་ནི། ལགས་ལགས། ཏེ་ད་རེས་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཞབས་དྲུང་རིན་པོ་ཆེ་ཏེ་སྐུ་མྱ་ངན་ལས་འདས་ཏེ་གི་སྦེ་ཏེ་ད་རེས་སྐུ་ཕུང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སྤུ་ན་བདེ་བ་ཆེན་པོའི་གི་ཕོ་བྲང་ནང་ལུ་ད་དེ་ནང་ལུ་ང་བཅས་ར་ཐུགས་དམ་རིམ་གཉིས་ཀྱི་རྣལ་འབྱོར་གྱི་ཏེ་ནང་ལུ་སྦེ་བཞུགས་ཏེ་གི་སྦེ་ཡོད་ཟེརཝ་ད་ལུ་ད་ཏེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ཞབས་དྲུང་རིན་པོ་ཆེ་གི་ཏེ་སྐུ་དམར་གདུང་འདི་ད་ལྟོ་ང་བཅས་སྤུ་ན་ཁ་རྫོང་ནང་ཏེ་འབྲུག་རྒྱལ་ཁབ་ཀྱི་ནང་རྟེན་རྩ་ཆེ་ཤོས་སྦེ་དེ་སྦེ་བཞུགས་ཡོད་ཟེར་ཞུ་ནི། ཏེ་ད་ཞབས་དྲུང་རིན་པོ་ཆེ་ཏེ་དེ་སྦེ་ཐུགས་དམ་ལུ་བཞུགས་དགོ་མི་འདི་ད་གཙོ་བོ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཨ་ནི་དང་འཁྲིལ་གྱི་མས་ལགས། ད་ཨོ་རྒྱན་གུ་རུ་རིན་པོ་ཆེ་གིས་ད་ཞབས་དྲུང་རིན་པོ་ཆེ་ཐུགས་དམ་ལུ་བཞུགས་ཏེ་སྦེ་ཏེ་དམར་གདུང་འདི་ཕར་ཞིག་མ་འགྱོ་བར་མེདཔ་མ་འགྱོ་བར་བྱིན་གྱིས་བརླབས་ཏེ་སྦེ་ད་ཨ་ནི་སྦེ་མཛདཔ་འདྲཝ་འབད་བ་ཅིན་ཏེ་དེ་ལས་མཐའ་དམག་བཟློག་ནི། ད་ཕར་ཕྱི་ཁ་ལས་འོང་མི་གི་ས་མཐའ་མ་ལས་འོང་མི་ཕྱི་ཁ་ལས་འོང་མི་གི་མཐའ་དམག་འདི་ཚུ་ཕར་བཟློག་ནི། དེ་ལས་སེམས་ཅན་ལུ་བདེ་སྐྱིད་འབྱུང་ནི། སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནི་གི་ཏེ་དགོས་པ་ཡོད་ཟེར་ཨ་ནི་སྦེ་ཏེ་ལུང་བསྟན་གནངམ་ལས་བརྟེན་ཏེ་སྦེ་ཏེ་ཞབས་དྲུང་རིན་པོ་ཆེ་གིས་ཁོ་ར་གི་དགུང་ལོ་ཨིནམ་ཅིག་འབད་བ་ཅིན་ཏེ་དགུང་ལོ་58བཞེས་པའི་སྐབས། ད་སྤྱི་ལོ་འདྲཝ་ཅིག་འབད་བ་ཅིན་སྤྱི་ལོ་1651བཟུམ་ཅིག་ཡོད་ལགས། ད་ལྟོ་ད་ང་ཏན་ཏན་སེམས་ཁར་ལུ་ཞུ་ནི་མིན་འདུག། ཨ་ནི་སྐབས་ལུ་ཏེ་ཞབས་དྲུང་རིན་པོ་ཆེ་གིས་ཏེ་དེ་ལས་ཁོ་ད་དེའི་སྐབས་ལས་རྫོང་གཞིས་འདི་ཚུ་ད་ཏེ་ད་ཅི་ནཱ་གིས་དྲི་བ་ཅིག་གསུངས་ཏེ་འབད་དེའི་ལན་ཞུ་ནི་བརྗེད་སོང་། ད་ཞབས་དྲུང་རིན་པོ་ཆེ་གིས་ད་རྫོང་གཞིས་ག་ཏེ་ག་ཏེ་བཞེངས་ག་ཟེར། ད་ཞབས་དྲུང་རིན་པོ་ཆེ་གིས་ཏེ་འགོ་དང་པ་ར་རྫོང་གཞིས་འདི་ཡང་ལྕགས་རི་བཞེངས་གནང་ནུག་སྨོ་ཤིག་ལགས། ལྕགས་རི་འགོ་དང་པ་བཞེངས། ཏེ་ལྕགས་རི་རྫོང་གཞིས་བཞེངས་དགོ་པའི་རྐྱེན་འདི་ཏེ་དེ་ལས་ད་ཞབས་དྲུང་རིན་པོ་ཆེ་གི་ཡབ་བསྟན་པའི་ཉི་མ་འདི་ཏེ་དགོངས་པ་རྫོགས་ས་ཡང་བོད་ལུ་ཨིན་མས། ཏེ་མ་གཞི་ཞབས་དྲུང་རིན་པོ་ཆེ་མ་བྱོན་པའི་སྔ་རོལ་ནང་ལས་ཏེ་ཡབ་བསྟན་པའི་ཉི་མ་ང་བཅས་འབྲུག་རྒྱལ་ཁབ་ནང་ལུ་སྔོན་མ་ལས་ཏེ་དེ་ལས་ཀྲོང་གསར་ཁ་ཐུག་ཡོད་ཅིག་ང་ཐིམ་ཕུག་ལུ་སྦེ་བྱོན་ཨ་ནི་སྦེ་མཛད་ནུག། ཏེ་ཕར་ཏེ་ཤར་ཕྱོགས་ཁ་ཐུག་ལས་ཟུར་ཟ་ཅིག་ཡོདཔ་ཞབས་དྲུང་རིན་པོ་ཆེ་གི་ག་ཅི་ལོ་ཡབ་བསྟན་པའི་ཉི་མ་གིས་ཞབས་དྲུང་རིན་པོ་ཆེ་དང་ཡུམ་སོ་སོ་ཨིན། ཏེ་དེ་ལས་གཤགས་ས་འདི་ཏེ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་འབྲུག་ལུ་ཕེབས་ཞིནམ་ལས་ཡབ་བསྟན་པའི་ཉི་མ་དགོངས་པ་རྫོགས་ས་འདི་ཡར་བོད་ལུ་ཨིན་པས། ཏེ་བོད་ལུ་སྐུ་གདུང་འདི་བསངས་ཏེ་སྦེ་ཡར་ལས་ནཱ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་བཞུགས། དེ་ལས་སྐུ་གདུང་མེ་མཆོད་ཕུལ་ས་འདི་ད་ལྟོ་ཡར་རྟ་མགོ་གི་གནས་ནང་ལུ་རྟ་མགྲིན་རང་བྱོན་གྱི་གནས་ཀྱི་བྱག་གི་ནང་ཁོག་ནང་ལུ་ད་ཨ་ནཱ་ལུ་སྐུ་གདུང་མེ་མཆོད་ཕུལ་ནུག། དེ་ལས་མེ་མཆོད་ཕུལ་ཏེ་སྦེ་འབད་ཚརཝ་ད་ལུ་ཏེ་ཞབས་དྲུང་རིན་པོ་ཆེ་ཏེ་དེ་ལས་ཨ་ནཱ་སྐྱབས་ཆ་གི་སྦྱིན་བདག་འདི་ཚུ་གིས་ཞུ་སྟེ་སྦེ་ཏེ་མར་སྐྱབས་ཆ་ལུ་ཅིག་བྱོན་ནུག་པ། ལགས། ཏེ་སྐྱབས་ཆ་ལུ་བྱོན་འབདཝ་ད་མར་སྐྱབས་ཆ་གི་སྦྱིན་བདག་འདི་ཚུ་གིས་ཏེ་གསེར་དང་དངུལ་ལ་སོགས་པའི་གི་ཏེ་འབུལ་བ་ལེ་ཤ་ཅིག་ཕུལ་གནང་ནུག་པ། ཏེ་ཨ་ནི་ཁ་ལས་ཞབས་དྲུང་རིན་པོ་ཆེ་གིས་ཏེ་དེ་ལས་སྐུ་གདུང་ག་ཅི་ཞབས་དྲུང་རིན་པོ་ཆེ་སྐུ་གདུང་ཟེར་དེ་སྦེ་ཡབ་བསྟན་པའི་ཉི་མ་གི་དེ་ལས་ཨ་ནི་སྤུར་ཐལ་དང་འདི་ཚུ་གིས་ཏེ་དེ་ལས་མཆོད་རྟེན་ཅིག་བཞེངས་ཏེ་སྦེ་ཨ་ནི་ལྕགས་རི་ལུ་དང་པ་བརྟེན་ཨ་ནི་ཏེ་བཞེངས་ནི་འགོ་བཙུགས་ནུག་པ་ལགས། དེ་ལས་ལྕགས་རི་ལུ་ཡབ་བསྟན་པའི་ཉི་མའི་སྐུ་གདུང་མཆོད་རྟེན་འདི་བཞེངས་ནི་འགོ་བཙུགས་ནུག། སྐུ་གདུང་མཆོད་རྟེན་བཞེངས་ནི་འགོ་བཙུགས་བཞེངས་ཚར། དེ་ལས་གཙུག་ལག་ཁང་བཞེངས། ད་ཨ་ནི་འབད་ཞིནམ་ལས་དེ་ལས་ལྕགས་རི་ལུ་ཏེ་དགེ་སློང་འབད་ས་ཅིག་རུང་དགེ་འདུན་གྱི་སྡེ་དང་པ་ཟེར་ཞབས་དྲུང་རིན་པོ་ཆེ་དགེ་སློང་ཞལ་གྲངས་30ཅིག་ལུ་བཙུགས་གནང་ནུག་པ། ད་སྤྱི་ལོ་ཨིན་པ་ཅིན་སྤྱི་ལོ་1621། ཞབས་དྲུང་རིན་པོ་ཆེ་བོད་ལས་ནཱ་འབྲུག་ལུ་བྱོན་ཞིནམ་ལོ་བཞི་ལྔ་དེ་ཅིག་གི་རྟིང་མ་ཨིན་པས། ཏེ་ཨ་ནི་ཁ་ལས་ཏེ་དེ་ལས་ཏེ་རིམ་པ་བཞིན་དུ་སྤུ་ན་ཁ་རྫོང་བཞེངས། དེ་ལས་དབང་འདུས་ཕོ་བྲང་གི་རྫོང་བཞེངས། ཡར་ལྕགས་རི་ལས་དེའི་རྟིང་མ་སེམས་རྟོགས་ཁ་གི་འདི་བཞེངས་གནང་ནུག། སེམས་རྟོགས་ཁ་གི་རྫོང་བཞེངས། སེམས་རྟོགས་ཁ་གི་རྟིང་མ་དེ་ལས་སྤུ་ན་ཁ་གི་རྫོང་། དེ་ལས་སྤུ་ན་ཁ་གི་རྫོང་གི་རྟིང་མ་དབང་འདུས་ཕོ་བྲང་གི་རྫོང་བཞེངས། ཏེ་དེ་ལས་ཕར་ཀྲོང་གསར་གྱི་འདི་ཚུ་ཏེ་ཞབས་དྲུང་རིན་པོ་ཆེ་གིས་ཏེ་བཀའ་གནང་སྟེ་སྦེ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་ནུག་མས། དེ་ལས་མར་དར་དཀར་ན་གི་འདི་ཞབས་དྲུང་རིན་པོ་ཆེ་བཀའ་གནང་སྟེ་སྦེ་ཨ་ནི་བཞེངས་བཞེངསམ་སྦེ། ཏེ་ཨ་ནི་དེ་བཟུམ་སྦེ་སྤ་རོ་གི་རྫོང་ཨ་ཚུ་རིམ་པ་བཞིན་དུ་ཏེ་བཞེངས་ཏེ་སྦེ་ད་ཨ་ནི་སྦེ་མཛད་ནུག་ཟེར་ཞུ་ནི། ལགས། ད་ལགས། ད་ཨ་ནི་ཅིག་ཞུ་དགོ་པས་ལགས། ད་ཞབས་དྲུང་རིན་པོ་ཆེ་ང་བཅས་ར་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་འབྲུག་རྒྱལ་ཁབ་ནང་ལུ་བྱོན་པའི་གི་སྐབས་ལུ་ཏེ་ང་བཅས་ར་ལ་ཡ་གླིང་རྗེ་ལས་སྦེ་བརྒྱུད་དེ་གི་སྦེ་བྱོན་པའི་གི་སྐབས་ལུ་ཏེ་ལམ་ཁ་ལུ་འདི་ནང་ལུ་གནམ་མེད་ས་མེད་ཏེ་དཀའཝ་སྤྱད་པའི་གི་ལོ་རྒྱུས་ཚུ་ཡང་ཏེ་དེ་སྦེ་བཤདཔ་ཨིན་པས། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཅིག་གསུང་གནང་པ་ཅིན་ལགས། འདི་དང་འབྲེལ་ཏེ་གི་སྦེ་ལགས། ད་ཞབས་དྲུང་རིན་པོ་ཆེ་ནཱ་དེ་ལུ་སྟོང་འགྲོ་གཟིགས་ཏེ་སྦེ་ཏེ་དེ་ལས་ང་བཅས་ར་ནཱ་ལས་ཞུ་བ་ཕུལ་འོང་མི་འདི་ཚུ་ར་ཏེ་དགུན་འོབས་མཚོ་གི་དམག་འདི་ཚུ་གིས་ཏེ་ཞབས་དྲུང་རིན་པོ་ཆེ་བྱོན་ནི་གི་དོན་དུ་ལུ་ཡང་ཏེ་ཕེབས་བསུ་ཞུ་སྟེ་སྦེ་ཁོང་གིས་བསྐོར་ཏེ་སྦེ་ཏེ་ནཱ་བྱོན་བྱོནམ་ད་ལུ་རིམ་པ་བཞིན་དུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ ཏེ་ཡར་ལ་གོང་གསུམ་གྱི་སྦྱིན་བདག་འདི་ཚུ་གིས་ཞབས་དྲུང་རིན་པོ་ཆེ་ག་བྱོན་ས་ལུ་ཏེ་འདི་ནང་ལུ་ཏེ་ཕེབས་བསུ་འདི་ཚུ་མ་བཏུབ་བཏུབ་སྦེ་ཞུ་སྟེ་སྦེ་ཏེ་ཞབས་དྲུང་རིན་པོ་ཆེ་ལུ་ཏེ་དྲང་ནི་བཅའ་ནི་ཨིན་ནི་ཕུལ་ནི་བཅའ་ནི་མ་བཏུབ་བཏུབ་སྦེ་འབད་དེ་སྦེ་ད་ཨ་ནི་སྦེ་མཛད་གནང་ནུག་པ་ལགས། ལགས། ད་ཨ་ནི་འབདཝ་ད་ཏེ་ང་བཅས་སྤྱིར་བཏང་བཟུམ་སྦེ་དེ་སྦེ་ཏེ་དཀའཝ་སྤྱད་དེ་སྦེ་ཏེ་མ་མཛད་པས་ཟེར་ཞུ་ནི། ལགས། ད་མཇུག་ཅིག་ལགས། ཏེ་ད་རིས་ང་བཅས་ར་ཏེ་ཉིནམ་འདི་ཁར་ལུ་ཏེ་ད་ང་བཅས་ར་ནངས་པ་ཏེ་ཞབས་དྲུང་རིན་པོ་ཆེ་གི་ཏེ་སྐུ་ཚེ་ཨིན་མས། ཏེ་དགོངས་རྫོགས་ཀྱི་ད་དུས་སྟོན་ཁྱད་པར་ཅན་ཅིག་ཨིན་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཏེ་འབྲུག་པའི་གི་མི་སེར་ག་ར་ཏེ་ནཱ་ལུ་ཏེ་དད་པ་ཅན་ཙང་ཙང་འབདཝ་ལས་བརྟེན་ཏེ་གིས་ལ་ལུ་ཏེ་ང་བཅས་ར་ལྷ་ཁང་དགོན་སྡེ་ནང་ལྷོད་པར་འགྱོཝ་ཨིན་མས་ལགས། དཀར་མེ་རེ་ཕུལ། ཏེ་ཨ་ནི་འབདཝ་ད་ལུ་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་གིས་ཏེ་སྨོན་ལམ་འདི་ཚུ་ག་དེ་སྦེ་བཏབ་དགོ་ག། ཏེ་ཨ་ནི་ཚུ་གི་སྐོར་ལས་ཅིག་གསུང་གནང་པ་ཅིན། ད་ཞབས་དྲུང་རིན་པོ་ཆེ་གི་སྐུ་མཆོད་ཀྱི་དུས་ཚོད་ནང་ལུ་ཏེ་ང་བཅས་ཨ་རྟག་ར་ཏེ་ང་བཅས་ཀྱིས་ཞབས་དྲུང་རིན་པོ་ཆེ་གི་བཀའ་དྲིན་སེམས་ཁ་ལུ་དྲན་ཏེ་སྦེ་ཏེ་ཞབས་དྲུང་རིན་པོ་ཆེ་སྤྱི་གཙུག་ལུ་སྒོམ་སྟེ་སྦེ་ཏེ་ཞབས་དྲུང་རིན་པོ་ཆེ་ལུ་གསོལཝ་བཏབ། འཇིག་རྟེན་དབང་ཕྱུག་མཁྱེན་མི་གིས་འཇིག་རྟེན་དབང་ཕྱུག་བགྱང་། དེ་མ་མཁྱེན་མི་གིས་ཏེ་ཞབས་དྲུང་རིན་པོ་ཆེ་གི་གཟུངས་སྔགས་ཡོད་གཟུངས་སྔགས་བགྱང་། དེ་མ་མཁྱེན་མི་གིས་ཏེ་ཞབས་དྲུང་རིན་པོ་ཆེ་མཁྱེན། ཞབས་དྲུང་རིན་པོ་ཆེ་གིས་ང་ལུ་ཐུགས་རྗེས་གཟིགས་གནང་བྱིན་གྱིས་བརླབས་གནང་ཟེར་ང་བཅས་སེམས་ཀྱིས་སྦེ་ཏེ་ཨ་ནི་སྦེ་ཁ་ལས་ག་ཅི་ལོ་ཚིག་སླབ་མ་ཤེས་ཏེ་སྦེ་སོང་ཅི་རུང་སེམས་ཀྱིས་ཨ་ནི་སྦེ་དད་པ་མོས་གུས་བསྐྱེད་དེ་སྦེ་གསོལཝ་བཏབ་རུང་བཏུབ་པས་ལགས། ལྷག་པར་དུ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་དུས་རྒྱུན་དུ་གསོལཝ་བཏབ་མི་འདི་དང་བླ་མ་དགོངས་པ་རྫོགས་པའི་གི་དུས་ཚོད་འདི་ནང་ལུ་གསོལཝ་བཏབ་མི་འདི་ལུ་ཏེ་དེ་ལས་ཕན་ཡོན་འབད་སོང་ཅི་རུང་ཕན་ཡོན་རྣམ་གྲངས་བསམ་གྱིས་ཁྱབ་པ། བྱིན་རླབས་འབད་སོང་ཅི་རུང་བྱིན་རླབས་ཏེ་ཉུང་ཧིང་གི་ཁྱད་པར་ཏེ་འདྲ་ར་མི་འདྲ། དེ་འབད་ནི་འདི་གིས་ནངས་པ་འདི་ང་བཅས་ཞབས་དྲུང་རིན་པོ་ཆེ་སངས་རྒྱས་པའི་དུས་ཚོད་ཟེར་རུང་དགོངས་པ་རྫོགས་པའི་དུས་ཚོད་ཟེར་རུང་ཏེ་ཐུགས་དམ་ལུ་བཞུགས་པའི་དུས་ཚོད་ཟེར་རུང་ནངས་པ་ཨིན་པས། ཏེ་དེ་འབད་ནི་འདི་གིས་ཏེ་དེ་ནང་ལུ་ཏེ་ང་བཅས་ག་ར་གིས་ཏེ་མཆོད་བཤམས་མེད་མི་ག་ཡང་མིན་འདུག། ཏེ་དེ་ནང་ལུ་ད་ཞབས་དྲུང་རིན་པོ་ཆེ་སྐུ་འདྲ་མེད་མི་ག་ཡང་མིན་འདུག། དེ་ནང་རང་གི་རྒྱུ་སྟོབས་དང་བསྟུན་ཏེ་སྦེ་ཏེ་ཡོད་མི་གིས་ཡར་ཕུལ། མེད་མི་གིས་མར་འབད། གཞན་ག་ནི་ཡང་མེད་མི་འདི་ཨིན་ཏེ་འབད་སོང་ཅི་རུང་དེ་ནང་མཆོདཔ་འདི་ཚུ་ཅིག་དེ་ཅིག་བཤམས། ཆུ་གིས་མཆོད། དེ་ལས་ཏེ་དེ་ནང་ལུ་དཀར་མེ་ཏིང་གང་དང་དོ་ཡོད་དེ་འབད་སོང་ཅི་རུང་དེ་ཕུལ། དེ་ལས་ཏེ་དེ་ནང་ལུ་ཏེ་མཆོད་བཤམས་ནང་སྡོད་དེ་སྦེ་ཏེ་ཞབས་དྲུང་རིན་པོ་ཆེ་རང་གི་སྤྱི་གཙུག་ལུ་བཞུགས་པ་སྦེ་སྒོམ་རུང་འདྲ། ཞབས་དྲུང་རིན་པོ་ཆེ་རང་གི་མདུན་གྱི་ནམ་མཁའ་སྦེ་སྒོམ་རུང་འདྲ། ཏེ་ཞབས་དྲུང་རིན་པོ་ཆེ་དེ་ནང་མངོན་སུམ་དུ་བཞུགས་པའི་གི་དད་པ་དང་མོས་གུས་བསྐྱེད་དེ་སྦེ་ཏེ་ཞབས་དྲུང་རིན་པོ་ཆེ་ལུ་ཏེ་དེ་ལས་གསོལ་འདེབས་ག་དེ་དྲག་དྲག་ཏེ་བསགས་ཏེ་སྦེ་དེ་ལས་དེ་ནང་ལུ་ཏེ་ཞབས་དྲུང་རིན་པོ་ཆེ་གིས་ང་ལུ་སྐུ་གསུང་ཐུགས་ཀྱིས་བྱིན་གྱིས་བརླབས་གནང་ཟེར། ང་ཡང་ནམ་ཅིག་ཟེར་ཏེ་དེ་ལས་ཞབས་དྲུང་རིན་པོ་ཆེ་བཟུམ་སྦེ་སངས་རྒྱས་ཏེ་སྦེ་ཏེ་ཞབས་དྲུང་རིན་པོ་ཆེ་གིས་བསྟན་པ་དང་སེམས་ཅན་གྱི་ཏེ་མཛད་པ་འཕྲིན་ལས་ག་དེ་སྦེ་མཛད་གནང་ཡི་ག་ཨ་ནི་སྦེ་མཛད་དོ་བཟུམ་སྦེ་ང་ཡང་དེ་སྦེ་ཏེ་འབད་ཚུགསཔ་ཅིག་ཏེ་འགྱོ་བཅུག་ཟེར། ཏེ་ཨ་ནི་སྦེ་དེ་ལས་སྨོན་ལམ་བཏབ། དེ་ལས་ང་བཅས་འབྲུག་རྒྱལ་ཁབ་འདི་ཞབས་དྲུང་རིན་པོ་ཆེ་གི་གདུལ་ཞིང་ཨིན་པས། དེ་འབད་ནི་འདི་གིས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཀྱིས་གཙོས་པའི་གི་ཏེ་འཛམ་བུ་གླིང་གི་རྒྱལ་ཁབ་གང་ནང་ག་ར་ལུ་ཏེ་ནད་ཡམས་དང་མུ་གེ་གི་འཁྲུག་རྩོད་དེ་ཚུ་ཞི་བཅུག་ཟེར། དེ་ལས་ང་བཅས་འབྲུག་རྒྱལ་ཁབ་ཀྱི་ཏེ་དེ་ལས་ད་བློ་གཏད་ས་ཟེར་རུང་སྐྱབས་དང་རེ་ས་ཟེར་རུང་མངའ་བདག་ཡབ་སྲས་ཨིན་པས། ཏེ་མངའ་བདག་ཡབ་སྲས་སྐུ་འཁོར་ཆ་ཁྱབ་ཏེ་སྐུ་ཚེ་ཞབས་པད་བརྟན། དེ་ལས་མཛད་པ་འཕྲིན་ལས་དར་ཞིང་རྒྱས། རྒྱལ་གྱི་ཆོས་ལུགས་རིང་བཅུག་ཟེར། ང་བཅས་ར་འབྲུག་རྒྱལ་ཁབ་ནང་གི་སངས་རྒྱས་ཀྱི་བསྟན་པ་ཏེ་རིས་སུ་མ་ཆད་པའི་སངས་རྒྱས་ཀྱི་བསྟན་པ་ག་ར་དར་ཞིང་རྒྱས་ཏེ་སྦེ་སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར། ཏེ་དེ་ལས་མཐའ་མཇུག་ལུ་ཏེ་རང་གཅིག་གི་དོན་དག་ལུ་མེན་པར་སེམས་ཅན་ག་ར་ཏེ་རྡོ་རྗེ་འཆང་གི་གོ་འཕང་ཐོབ་བཅུག། ཞབས་དྲུང་རིན་པོ་ཆེའི་གོ་འཕང་ཐོབ་བཅུག་མནོ་སྟེ་སྦེ་ད་ཨ་ནི་སྦེ་ཏེ་སྨོན་ལམ་བཏབ་མནོ་བསམ་བཏང་སྦེ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ང་བཅས་ར་ཏེ་ནངས་པ་རང་ཟླ་གསུམ་པའི་གི་ཚེས་10འདི་ཏེ་ང་བཅས་ར་ཞབས་དྲུང་རིན་པོ་ཆེ་ཏེ་སྐུ་མྱ་ངན་ལས་འདས་པའི་གི་ད་དགོངས་རྫོགས་ཀྱི་ད་དེ་ནང་ལུ་སྐུ་མཆོད་ཀྱི་ཏེ་དུས་སྟོན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་གི་ཁག་ཆེན་ག་དེ་སྦེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱི་ནཱ་ལས་མར་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་སྐྱེས་ཏེ་ཕྱག་ནི་ལུ་དགའ། ཟླ་གཟའ་སྐྱེས་ཏེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྔོན་མ་ལས་ཉམས་མྱོང་དང་འཁྲིལ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་323-111 དང་ཐད་ཀར་ཨང་232 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འདོད་ཅན་གྱི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་RMA རིམ་ལུགས་ཀྱི་ཐོག་ལས་བཙུགས་གནང་ཟེར་ཨིན་མས། འབྲུག་གི་ཁྲལ་དབྱང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་235-015་དང་322-167 དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རེ་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིན་མ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274 དང་7761390-3901ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་4པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33་0788 དེ་ལས་33་0887དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་ཆོས་གཞིས་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་རྒྱལ་ཁབ་ནང་ལུ་འབྱུང་བཞི་གི་རྐྱེན་ངན་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་འབྲེལ་རང་ཟླ་3པའི་ཚེས་15ལུ་རྡོ་རྗེ་སློབ་དཔོན་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་མ་ཎི་ལུང་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་འདི་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་འདི་ཡང་ཨ་ལུའི་སྨད་འཚོང་འདོད་པའི་དཔའ་གཉེན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་1098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཆུ་ཁ་རྫོང་ཁག་མེ་ཏོག་ཁ་རྒེད་འོག་ནང་ཁྱིམ་གུང་པ་80གིས་མེ་རླུང་འཇའ་རྫས་ཀྱི་ཚབ་སྦེ་མེ་རླུང་བཱ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་མས། གཞིས་སྒར་ཀྲོང་རྒེད་འོག་གི་གཡུས་ཚན་བཞི་ནང་ཅ་ལ་རན་དོ་ཡོདཔ་ལས་མི་ཚུ་གསེར་གཞོང་ཆུའི་ལས་འགུལ་འདི་མཇུག་བསྡུ་བའི་རེ་བ་བསྐྱེད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལོ་ཨ་རྟག་ར་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆོད་ཀྱི་དུས་བཟང་ཕོག་དོ་ཡོདཔ་ད་ཏེ་དེ་ཡང་སྤྱི་ལོ་1651ལུ་ཞབས་དྲུང་རིན་པོ་ཆེ་སྤུ་ན་ཁ་རྫོང་ནང་སྦེ་དགོངས་པ་རྫོགས་པའི་དུས་ཆེན་ཅིག་ཨིན་མས། ཉིནམ་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་འབྲུག་རྒྱལ་ཁབ་འདི་གཅིག་སྒྲིལ་བཟོ་གནང་མི་ལུ་འབྲུག་མི་ཚུ་གིས་གུས་བཏུད་ཞུ་ནི་གི་ཉིནམ་ཁྱད་པར་ཅན་ཅིག་ཨིན། ཞབས་དྲུང་སྐུ་མཆོད་ཀྱི་ཉིནམ་དང་འབྲེལ་ཆུ་ཁ་སྐྱབས་ཆ་རྒེད་འོག་ནང་ཡོད་པའི་རྡོ་ཁ་ཆུ་དགོན་པ་ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་ཅིག་རབ་གནས་འབད་ནུག། མཐོ་ཚད་ཕིཊ་31དང་རྒྱ་ཚད་ཕིཊ་30འབད་མི་མཐོང་གྲོལ་དེ་ཡང་སྤྲུལ་སྐུ་སངས་རྒྱས་དབང་ཕྱུག་གིས་འགོ་འདྲེན་འཐབ་གནང་སྟེ་བཞེངས་ཡོདཔ་ཨིན་མས། ཏེ་སྤྲུལ་སྐུ་གིས་གསུངས་མི་ནང་དུས་ཅི་རྡོ་ཁ་ཆུ་དགོན་པ་དེ་མི་ལོ་400འཁོར་དོ་ཡོདཔ་ཨིན་མས། དངུལ་ཀྲམ་ས་ཡ་ཕྱེད་དང་བཞི་གནས་པའི་མཐོང་གྲོལ་དེ་བཞེངས་ཚར་ས་ལུ་ལོ་གཉིས་འགོར་ཡོདཔ་ད་ཏེ་མཐོང་གྲོལ་དེ་ཡང་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་གུས་བཏུད་ཞུ་ནི་དང་ཏེ་རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་བཞེངས་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་ཨ་ཐང་རྒེད་འོག་ལོ་མཚོ་ཁ་དང་ཏེ་ལོ་ཕོ་ཁ་ཕ་ཐ་ཁ་སྤྱི་འོག་གི་མི་ཚུ་གིས་ད་རེས་ཞབས་དྲུང་སྐུ་མཆོད་ཀྱི་དུས་ཆེན་ཁྱད་པར་ཅན་དང་འབྲེལ་མོ་ར་ཁ་ལྷ་ཁང་དང་ཏེ་གཞན་མི་ས་གོ་ཚུ་ནང་ལུ་དར་ཤིང་144འཕྱར་ནུག། ཏེ་དར་ཤིང་ཚུ་གི་གྲས་ལས་44འདི་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ཞབས་བརྟན་གྱི་དར་ཤིང་ཚུ་འཕྱར་ཡོདཔ་ཨིན་མས། ཏེ་དར་ཤིང་ཚུ་གི་ཤིང་གི་ཚབ་སྦེ་ལྕགས་ལག་ལེན་འཐབ་སྟེ་ཡོདཔ་ལས་ཏེ་ལྕགས་འདི་ལོ་50ལྷགཔ་ཅིག་གི་རིང་ལག་ལེན་འཐབ་བཏུབ་པའི་རེ་བ་ཡོདཔ་ཨིན་མས། ད་རུང་དར་ཤིང་ཚུ་ཡང་མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་ནིའི་དོན་ལས་འཕྱར་ཡོདཔ་ཨིན་མས། ཞབས་བརྟན་གྱི་དར་ཤིང་44དང་71འབད་མི་གི་གཟུངས་སྔགས་རིག་སྔགས་ཀྱི་ཏེ་དག་པ་མེན་མ་ཚད་འོད་ཟེར་ཅིག་འདི་དགོན་པའི་གི་མཐའ་འཁོར་ཆགས་སྦེ་ད་རེས་ཨ་ནི་སྦེ་ཆགས་ཡོད་ཀྱི་དགེ་བ་འདི་ལས་བརྟེན་ཏེ་སྦེ་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་སྐུ་ཚེ་དྲག་ལས་བརྟེན་སྐུ་ངོ་མ་འདི་ར་ད་དགུང་ལོ་144འདི་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་འབད་དེ་སྦེ་སྐུ་ཚེ་དར་ཞིང་རྒྱས་མཛད་པ་འཕྲིན་ལས་དར་ཞིང་རྒྱས་ང་བཅས་འབྲུག་གི་ཏེ་དགོངསམ་མངའ་བདག་རིན་པོ་ཆེ་འབད་དེ་ར་འཛམ་གླིང་གི་ཡིད་བཞིན་ནོར་བུ་སྦེ་བཞུགས་བཅུག་ཟེར་བའི་སྨོན་ལམ་ཨིན་ཟེར་ཞུ་ནི་སྦེ་ཨིན་ལགས་ང་བཅས་ལས། ཆུ་ཁ་རྫོང་ཁག་མེ་ཏོག་ཁ་རྒེད་འོག་ནང་ཁྱིམ་གུང་པ་80གིས་ཏེ་མེ་རླུང་འཇའ་ཟེར་གྱི་ཚབ་སྦེ་ཡུན་བརྟན་གྱི་ཐབས་ལམ་ལུ་སྐྱེ་ལྡན་མེ་རླུང་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྐྱེ་ལྡན་མེ་རླུང་འདི་རང་བཞིན་དང་མཐུན་པའི་ཁར་གྲོང་གསེབ་གཡུས་སྒོ་ཚུ་ནང་ལུ་མེ་རླུང་འཇའ་ཟེར་ཐོབ་མ་ཚུགས་པའི་དཀའ་ངལ་སེལ་ནི་ལུ་ཡང་ཕན་ཐོགས་ཚུགས་ནི་ཨིན་མས། མེ་ཏོག་ཁ་རྒེད་འོག་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་100དེ་ཅིག་གི་ས་ཁར་ཆགས་ཏེ་ཡོདཔ་ལས་གནམ་བྱཱར་ལུ་ས་གནས་ཁག་ཚུ་ནང་འཁོར་ལམ་ཚུ་བསུབ་དོ་ཡོདཔ་ལས་མི་ཚུ་གིས་མེ་རླུང་འཇའ་ཟེར་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་གིས་མེ་རླུང་འཇའ་ཟེར་གྱི་ཚབ་ལུ་སྐྱེ་ལྡན་མེ་རླུང་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་སྐྱེ་ལྡན་མེ་རླུང་འདི་སྟབས་བདེ་ཏོག་ཏོ་ཡོད་པའི་ཁར་གོང་ཚད་ཡང་ཁེ་དོ་ཡོདཔ་ཨིན་མས། ཨིན་རུང་རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་སྐྱེ་ལྡན་མེ་རླུང་འདི་འགོ་དང་པ་ལག་ལེན་འཐབ་པའི་སྐབས་མི་དག་པ་ཅིག་ལས་བརྒལ་མ་སྡོད་ཟེར་བཤད་ཅི། མི་སེར་ཉམ་ཆུང་གི་དོན་ལས་འདི་ཏེ་བཱ་ཡོ་གེསི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། ཏེ་སི་ལིན་ཌར་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་དང་པ་ཅིག་གི་ནང་ཐོབ་ཡང་མི་ཐོབ་པས། ནཱ་ལས་འབག་འགྱོ་རུང་གླ་ཆ་ནཱ་ལས་ཕུན་ཚོགས་གླིང་ཚུན་ཚོད་ཏེ་གནམ་མེད་ས་མེད་ལམ་ཐག་ཡང་རིངམ་མས་ཟེར་དེ་སྦེ་ཞུ་ནི། ཏེ་བཱ་ཡོ་གེསི་འདི་གིས་ང་བཅས་ར་ནཱ་ལག་ལེན་འདི་ལེགས་ཤོམ་སྦེ་འཐབ་འབད་ཚུགས་པ་ཅིན་ཏེ་གནམ་མེད་ས་མེད་བརྒྱ་ཆ་ལས་ཏེ་བརྒྱ་ཆ་སྦེ་ར་ང་བཅས་མི་སེར་ཉམ་ཆུང་ལུ་ཕན་པས་ཟེར་ཞུ་ཡི་ལགས། གནམ་མེད་ས་མེད་ཁྱད་པར་འདུག་ལགས། ཧེ་མ་གི་ལགས་ཨ་ནི་འདི་ཏེ་ཨ་བ་འདི་དཀའ་ངལ་འདི་ཨ་བ་འདི་མས་ལགས། ཨ་བ་འདི་འབདན་ཏེ་མ་ཆད་པར་བླུག་དགོ་པས་ལགས། དྲོ་ནམ་ཞག་ཨ་བ་འདི་བླུག་པ་ཅིན་འདི་ཏེ་རླུང་འདི་ཏེ་ཨ་རྟག་ར་འོང་འོང་ཟེར་དེ་མས་ལགས། ཇ་བསྐོལ་ནི་ཆུ་ཚོད་བསྐོལ་ནི་ཏེ་ལའིཊ་འགྱོ་དགོ་ས་ལྟོ་ཨ་ནཱ་ར་བཟོ་ས་ཨིན་ལགས། གེསི་ཇ་ཟི་ཨ་ཙི་ར་འདི་ལེན་ནི་ཡོད་ལགས། ཆོས་སྐུ་བཏང་འབདཝ་ས་ཨ་ཙི་ཨ་འདི་གིས་བདའ་མི་ཟུན་པས་ལགས། ལེ་ཤ་ཧེ་མ་དང་ཕྱདཔ་ད་ཤིང་འཐུ་མ་དགོ་རེ་ག་ལས། རྒེད་འོག་གི་འགོ་དཔོན་ཚུ་གིས་བཤད་མི་ནང་སྐྱེ་ལྡན་མེ་རླུང་ལག་ལེན་འཐབ་མི་དེ་གིས་མི་སྡེ་དཔལ་འབྱོར་ལུ་ཁེ་ཕན་ཡོདཔ་མ་ཚད་ཐབ་ཤིང་ལུ་བརྟེན་མི་དེ་ཡང་མར་ཕབ་འབད་ཚུགས་ཟེར་ཨིན་མས། དེ་མ་ཚད་ནང་འདྲེན་འབད་ཡོད་པའི་མེ་རླུང་འཇའ་ཟི་ཚུ་མར་ཕབ་འབད་ནི་ནང་ཡང་ཕན་ཐོགས་ཟེར་བཤད་ཅི། ཨིན་རུང་སྐྱེ་ལྡན་མེ་རླུང་གི་མཐུན་རྐྱེན་ཚུ་ཉམས་བཅོས་འབད་ནི་ནང་དགོ་པའི་མཐུན་རྐྱེན་དང་ཅ་ཆས་ཚུ་འཇམ་ཏོང་ཏོ་སྦེ་མི་ཐོབ་དོ་ཡོདཔ་ལས་མི་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། ཨ་ནི་ཅ་ལ་འདི་ང་བཅས་ཀྱིས་མི་ཤེས་པས་ལགས། ག་ལས་ཉན་ན། དེ་ལས་ཧེ་མ་འདི་རོགས་འོང་སྟེ་ཟེར་ང་འདི་འབྱུང་ཤེས་པས་སྨོ། དེ་ལས་སི་མེན་པའིཔ་པུ་ར་འབྱུང་ལས་ནཱ་དེ་བ། ཏེ་ད་རང་འབྱུང་ང་ལས་མི་ཤེས་པས་ལགས། འདི་ག་ལས་ཉན་པ་ན། ད་རྒེད་འོག་ག་ར་འདི་ནཱ་ཐབས་བྱེད་པ་ཅིན། དེ་གིས་སྦེ་རྒེད་འོག་བདག་སྐྱོང་གིས་ལོ་ལྔའི་འཆར་གཞི་13པའི་ནང་མི་ཚུ་ལུ་སྐྱེ་ལྡན་མེ་རླུང་གི་མཐུན་རྐྱེན་དང་ཅ་ཆས་ཚུ་བཀྲམ་ནི་གི་འཆར་གཞི་ཡོདཔ་ཨིན་མས། ད་རུང་ང་བཅས་སྦུག་ནང་ལུ་ཕར་ལི་ཀེཇ་ཞུ་པའིཔ་འདི་ཚུ་མེདཔ་ཐལ་ཐལཝ་འདི་ཚུ་ཏེ་ཉོ་སའི་ས་གོ་འདི་ཏེ་ང་བཅས་ནཱ་སྦོ་ལོགས་ཁར་མི་ཐོབ་པས་ལགས། ད་ང་བཅས་ཀྱིས་ཨ་ནི་ཏེ་བའི་ཡོ་གེསི་འདི་ལག་ལེན་འཐབ་ད་ང་བཅས་ཀྱིས་ལག་ལེན་འཐབ་སྟེ་འབདཝ་ད་ལུ་དཀའ་ངལ་དང་གདོང་ལེན་འདི་ཤིན་ཡོད་ནི་འདི་གིས་ད་ང་བཅས་ཀྱིས་ད་ལྟོ་ད་འཆར་གཞི་13ནང་ལུ་ད་ང་བཅས་ཀྱིས་ཅ་ཆས་ཉུང་སྟེ་སྦེ་ང་བཅས་ར་ནཱ་ད་ཨ་ར་ན་སེན་ཊར་ནང་བཞག། དེ་ལས་སྦེ་ཀོསཊ་ཤེ་རིང་སྦེ་མི་སེར་ཚུ་ལུ་ཁག་ཆེཝ་དང་ཆེཝ་ར་སྤྲོད་ནི་གི་འཆར་གཞི་དང་སྲིད་བྱུས་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་རྒཔོ་དང་འཁྲིལ་བ་ཅིན་རྒེད་འོག་འདི་ནང་སྐྱེ་ལྡན་མེ་རླུང་ལག་ལེན་འཐབ་མི་འདི་བརྒྱ་ཆ་100སྦེ་ར་དམིགས་གཏད་གྲུབ་ནི་གི་རེ་བ་བསྐྱེད་དོ་ཟེར་བཤད་ཅི། ད་རེས་མེ་སྟག་ཁ་རྒེད་འོག་ནང་ཁྱིམ་གུང་པ་130ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྤ་རོ་ལུ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་ནང་ཁ་ཙ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཉིན་དྲོད་ལས་བརྟེན་པའི་བསིལ་མཛོད་ཁང་ཅིག་སྒོ་འབྱེད་གནང་ཡི། ཏེ་མེ་ཊིག་ཊོན་5ཤོང་པའི་བསིལ་མཛོད་ཁང་འདི་ཡང་གཞུང་དང་རྒྱལ་སྤྱིའི་ཉིན་དྲོད་ཚོགས་པ་གིས་ཏེ་ཉིན་དྲོད་ཀྱི་ནུས་ཤུགས་ལག་ལེན་འཐབ་ནི་སྦེ་ཡོད་མི་གི་ཆ་ཤས་ཅིག་ཨིན་མས། བསིལ་མཛོད་ཁང་འདི་ཕར་ཚུར་འབག་བཏུབ་ནི་ཨིནམ་ལས་སྟབས་བདེ་ཧིང་དང་འཁྲིལ་ཏེ་ས་གོ་སོ་སོ་ཚུ་ནང་བསྐྱལ་ཚུགས་ནི་ཨིན་མས། ཏེ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་མཐུན་རྐྱེན་འདི་ནང་བཞག་བཏུབ་པའི་ཐོན་སྐྱེད་ཚུ་བརྟག་དཔྱད་འབད་དེ་དེ་གི་གྲུབ་འབྲས་སྙན་ཞུ་ཚུ་སོ་ནམ་པ་ཚུ་ལུ་སླབ་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་མཐུན་རྐྱེན་འདི་གིས་ནག་རླུང་ཀར་བོན་ཉུང་སུ་སྦེ་བཏོན་ནི་ནང་ཕན་ཐོགས་ནི་ཨིནམ་མ་ཚད་སོ་ནམ་པ་ཚུ་གིས་ཡང་འགྱོ་འབབ་སྦེ་མེདཔ་ཐལ་མི་སོ་ནམ་གྱི་ཐོན་སྐྱེད་ཚུ་བསག་ཚུགས་ཟེར་བཤད་ཅི། Farmers, not only farmers, some aggregators are really facing a difficult. སོ་ནམ་པ་ཚུ་གིས་ཐོན་སྐྱེད་ཚུ་བསགས་བཞག་ནི་ནང་ལཱ་ཁག་བཏངམ་ཨིན་མས། ཏེ་ང་བཅས་ཀྱི་ཞིབ་འཚོལ་དང་འཁྲིལཝ་ད་ཐོན་སྐྱེད་བརྒྱ་ཆ་30དེ་ཅིག་ཉོ་ཚོང་འཐབ་པའི་སྐབས་མེདཔ་ཐལ་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ཐོན་སྐྱེད་འདི་ཚོང་འབྲེལ་པ་ཚུ་གི་བློ་གཏད་དང་འཁྲིལ་ཏེ་དུས་ཡུན་ཐུང་ཀུ་ཅིག་གི་དོན་ལས་ལག་ལེན་འཐབ་ཚུགས། For a short duration, so it can be facilitated. ད་རུང་ཁོ་གིས་སླབ་མི་ནང་གློག་མེ་ལུ་བརྟེན་པའི་བསིལ་མཛོད་ཁང་དང་ཕྱདཔ་ད་ཉིན་དྲོད་ལུ་བརྟེན་པའི་བསིལ་མཛོད་ཁང་འདི་ནུས་ཤུགས་དང་ལྡནམ་སྦེ་ཡོད་ཟེར་ཨིན་མས། We have eight unit in that 120 metric. དཔེ་འབད་བ་ཅིན་ཐོན་སྐྱེད་མེ་ཊིག་ཊོན་120ཤོང་པའི་བསིལ་མཛོད་ཁང་ནང་ཁང་ཚན་བརྒྱད་ཡོདཔ་ལས་ཁང་ཚན་རེ་རེ་ནང་གློག་ཤུགས་ཀི་ལོ་ཝཊ་12མ་ལངམ་རེ་དགོཔ་ཨིན་མས། ཨིན་རུང་ཨ་ནི་མཐུན་རྐྱེན་འདི་ནང་འབད་བ་ཅིན་ཁང་ཚན་རེ་ལུ་གློག་ཤུགས་ཀི་ལོ་ཝཊ་6མ་ལངམ་ཅིག་ལས་བརྒལ་མི་དགོ། ད་རུང་མཐུན་རྐྱེན་འདི་ཡང་ཉིན་དྲོད་ཀྱི་གློག་ཤུགས་འབདཝ་ལས་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་སྦོམ་ཡོད། Beneficial for natural environment as well. ཏེ་སོ་ནམ་པ་ཚུ་གིས་མཐུན་རྐྱེན་འདི་ལག་ལེན་འཐབ་པའི་སྐབས་ཉིནམ་རེ་ནང་ས་གོ་རེ་ལུ་དངུལ་ཀྲམ་གསུམ་དེ་རེ་སྤྲོད་དགོ་ནི་ཨིན་མས། ད་རུང་དེ་བཟུམ་གྱི་མཐུན་རྐྱེན་ཅིག་མགྱོགས་པ་ར་གཞལམ་སྒང་ལུ་སྒོ་ཕྱེ་ནི་ཨིནམ་མ་ཚད་བསིལ་མཛོད་ཁང་གཉིས་རྐྱབ་ནི་གི་དོན་ལས་འགྲོ་སོང་ཡུ་ཨེསི་ཌོ་ལར་50000གནས་ནི་ཨིན་མས། ད་རེས་སྤ་རོ་ལུ་བསིལ་མཛོད་ཁང་བཞི་ཡོད་ས་ལས་གཉིས་འདི་སྒེར་གྱི་ཨིན་མས། དེ་དང་གཅིག་ཁར་གཞུང་དང་རྒྱལ་སྤྱིའི་ཉིན་དྲོད་ཚོགས་པ་གིས་ཞིང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལས་སོ་ནམ་དང་འབྲེལ་བའི་ཉིན་དྲོད་ཀྱི་འཕྲུལ་རིག་ཚུ་ལག་ལེན་འཐབ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གཞལམ་སྒང་ཀྲོང་རྒེད་འོག་གི་གཡུས་ཚན་བཞི་ནང་ལྕང་ལཱ་རན་དོ་ཡོདཔ་ལས་ཏེ་མི་ཚུ་གསེར་གཞོང་ཞིང་ཆུའི་ལས་འགུལ་གྱི་ལཱ་འདི་མཇུག་བསྡུ་ནི་ལུ་སྒུག་པའི་སྒང་ར་འདུག། ཨིན་རུང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་གཞལམ་སྒང་རྫོང་ཁག་བདག་སྐྱོང་གིས་གསེར་གཞོང་ཆུའི་ཀ་ཁ་ལུ་འཁོར་ལམ་བཏོན་ནི་གི་ལཱ་འདི་དུས་ཚོད་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ལཱ་འབད་མི་གི་ཁག་འབག་འདི་ཆ་མེད་བཏང་ནུག། ཏེ་རྫོང་ཁག་གི་ཧོངས་ལས་ཞིང་ཆུའི་ལས་འགུལ་འདི་དུས་ཅི་ར་མཇུག་བསྡུ་ཚུགསཔ་སྦེ་འབད་ནི་ཨིན་མས། ཀྲོང་རྒེད་འོག་གི་མི་སེར་ཚུ་ཞིང་ཆུ་ལངམ་སྦེ་མེདཔ་ལས་ལོ་ཐོག་དང་གཞན་མི་ཚོད་བསྲེ་གི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ས་གཞི་ཨེ་ཀར་ལས་བཅད་དེ་བཟའ་སྤྱོད་མ་འབད་བར་སྟོངམ་སྦེ་བཞག་དགོཔ་ཐོན་ནུག། ཏེ་ཞིང་ཆུ་ལངམ་སྦེ་མེད་དེ་ར་འབད་རུང་མི་ཚུ་གིས་སོ་ནམ་གྱི་ལཱ་དུམ་གྲ་རེ་འབད་དོ་ཡོདཔ་མ་ཚད་ཞིང་ཆུའི་ལས་འགུལ་མཇུག་བསྡུ་བའི་ཤུལ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་ནི་སྦེ་ཡོད་ཟེར་བཤད་ཅི། གསེར་གཞོང་གི་ཆུ་འདི་དུས་ཅི་འདི་ཧེ་ར་ཧེ་འོང་ཟེར་ཏེ་རེ་ཅིག་བསྐྱེད་དེ་ར་ཡོད་ལགས། ད་ཧེ་རུ་མ་ཧེ་རུ་ད་ལྕངམ་འདི་ད་ཨ་རྟག་གི་དུས་ཚོད་ནང་ར་བཏབ་དོ་ལགས། ད་རེ་ཆུ་འདི་ཆུ་ཧེ་བའི་གི་རེ་ཆ་ར་ཡོད། ད་ཆུ་འདི་ཧེ་བ་ཅིན་འདི་ལོ་ཐོག་འདི་མི་སོ་ཟེར་མེད་ལགས། ད་ག་ཅི་བཏབ་སོ་རུང་སོ། ཏེ་སོ་སོ་འབད་རུང་ཏེ་འབྲུ་སྣ་དགུ་འདི་ག་ཅི་ར་སོ་རུང་སོ་ལགས། ཏེ་ཆུ་འདི་ནཱ་ལྷོད་ནི་མིན་འདུག། ག་དེ་སྦེ་ཨིན་ན་མ་ཤེས། ད་ཁག་འབག་འདི་ཚུ་སོ་ཡི་སོ་ཡི་སྦེ་འགྱོ། ལཱ་འདི་ད་ཡོད་ཚད་ཅིག་ཤུགས་ཐོན་མ་ཚུགས་པས་ད། ཏེ་ང་བཅས་ལུ་འདི་ད་ཨ་ཙི་ཅིག་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ཨ་ནི་གཏིང་སྦིས་ཀྱི་ཨ་རིང་ཟེར་མི་འདི་ཚུ་ཏེ་ད་ནོརབུ་བཟུམ་ཅིག་ལགས། ཁོང་ཡར་སྡོད་མི་དགོན་པ་སྡོད་དོ་བཟུམ་ཅིག་ལགས། ཀྲོང་དགོན་ཡར་རྩ་བ་གི་ཁྲོམ་གྱི་མི་འདི་ཚུ་ཡར་ལགས། ད་ས་གཞི་ཕ་གཞིས་འདི་ནཱ་སྦེ་ནཱ་ལས་སྦེ་གི་ས་གི་ས་ཆུ་མེད། ན་ཧིང་འབད་རུང་ད་ནཱ་ཁོང་གུང་པ་བཞི་དང་གཅིག་གིས་ཏེ་འཕྲུལ་གླང་གིས་རྨོ་ཏོག་ཙེ་འདི་ཚུ་བརྐོ་སྦེ་འདྲན་འདྲ་སྦེ་བཟོ་སྦེ་ཏེ་ཆུ་འོང་ནི་མེད་པར་བརྐོ་བཞག་སྦེ་ཏེ་ད་ལྟོ་ཡང་ཨ་ནེ་སྦེ་ར་ཡོད་ལགས། ད་ང་བཅས་ལྕངམ་བཏབ་སྟེ་ཏེ་ཧ་ལམ་ཚར་ཡང་ཚར་ཡི། ཏེ་དོ་རུང་ར་འདི་ཅིག་སྦུག་ན་ལུ་དོ་རུང་ར་ཀོན་ཊེཀ་ཊར་ཟེར་ཡར་སོ་ཡི་ལོ་ག་དེ་སྦེ་ལོ་ཟེར་ཡོད་ལོ་མེད་ལོ་ཟེར་ཏེ་ནང་ས་སྐོར་ལས་བློ་ཕམ་སུ་ཙམ་ཅིག་ཡང་འོང་དོ་ལགས། འོང་དོ་ནི། ཏེ་དེ་ལས་ ང་བཅས་ཀྱི་ད་ཡར་གྱི་མི་རེ་ཏེ་ད་ང་བཅས་གནམ་བྱཱར་གྱི་ཆར་ཆུ་དང་བསྟུན་ཏེ་སྦེ་ཏེ་ཨ་ཙི་རེ་ཡར་ལས་མར་གྱི་ཆུ་དང་འདྲེས་ཏེ་སྦེ་ཨ་ཙི་རེ་རྐྱབ་ཚུགས་པར་སོང་མནོ་སྟེ་གི་རེ་བ་འདི་བསྐྱེད་དེ་ལཱ་འབད་དོ་ལགས། ས་གི་འདི་ར་འབད་ནི། ཏེ་ས་གནས་ནང་ཞིང་ཆུ་མེདཔ་ལས་མི་ཚུ་ས་གཞི་ཨེ་ཀར་20དེ་ཅིག་ལཱ་འབད་མ་ཚུགས་པར་བཞག་དགོཔ་ཐོན་ནུག། དེ་ཡང་ཁོང་གི་ཞིང་ཆུ་འདི་ལོ་ལེ་ཤ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡི་ཟེར་ཨིན་མས། ཆུ་འདི་གི་རེ་བ་བསྐྱེད་སྦེ་ལགས། བྱཱར་ཚར་རེ་རེ་དགུན་ཚར་རེ་རེ་འཛམ་བུ་ར་ཏེ་ནེ་སྦེ་སེ་ར་བཞག་དོ་ལགས། ཆུ་ལྷོད་པ་ཅིན་ཏེ་ལཱ་འབད་ནི་སྦེ་ལགས། ད་ཐབས་ར་མེད་པའི་ཚུ་ལུ་ཆུ་མེད་པར་ཏེ་ཨ་རེ་འདི་ཚུ་ཆ་མཉམ་ཐག་དགོ་པའི་ལུས། ཏེ་ང་བཅས་ར་རྒྱ་གར་གྱི་ཆུ་འདི་ར་ཉོ་ས་སྦེ། ད་ཆུ་འདི་ནམ་ལྷོད་ནི་ན་ད་རྩ་ལས་ཏན་ཏན་ཅིག་སླབ་མི་ཤེས་པས། ད་ལཱ་འགོ་བཙུགས་སྦེ་ཡོདཔ་ཅིག་ལོ་ལྔ་དང་དྲུག་གི་བར་ན་ཤེས་ཡི་ཟེར་ཞུ་ནི། ཏེ་གསེར་གཞོང་ཆུའི་རྐ་ཚུན་ཚོད་ཀི་ལོ་མི་ཊར་20འབད་མི་སྣུམ་འཁོར་གྱི་ལམ་བཏོན་ནི་གི་ལཱ་འདི་སྤྱི་ལོ་2021ལས་འགོ་བཙུགས་ཏེ་22ཀྱི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་ལཱ་གི་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་ནི་མེད་མི་དང་ལཱ་མཇུག་བསྡུ་དགོ་པའི་དུས་ཚོད་ལེ་ཤ་ཅིག་ནང་ཚགས་ཁར་ཚུད་མ་ཚུགསཔ་ལས་རྫོང་ཁག་བདག་སྐྱོང་གིས་ཁག་འབག་གི་ལཱ་འདི་ཆ་མེད་བཏང་ནུག། དེ་གིས་སྦེ་རྫོང་ཁག་རིན་བསྡུར་ཚོགས་ཆུང་གིས་ད་རེས་ལཱ་འདི་ཁག་འབག་གསརཔ་ཅིག་ལུ་སྤྲོད་དེ་ཡོདཔ་ལས་ལཱ་མགྱོགས་སུ་ཅིག་སྦེ་འགོ་བཙུགས་ནི་སྦེ་ཡོད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་50གནས་པའི་ལས་འགུལ་འདི་མཇུག་བསྡུ་བའི་སྒང་ལས་ཀྲོང་རྒེད་འོག་གི་ཁྱིམ་གུང་པ་260དེ་ཅིག་ལུ་ཕན་ཐོགས་པའི་རེ་བ་དང་གཞལམ་སྒང་ཁྲོམ་ཁར་འཐུང་ཆུ་མ་ལང་པའི་དཀའ་ངལ་དེ་ཡང་སེལ་ཚུགས་པའི་རེ་བ་འདུག། ད་རུང་ལས་འགུལ་འདི་གིས་ད་རེས་མི་ཚུ་གིས་ས་གཞི་བཟའ་སྤྱོད་འབད་མ་ཚུགས་པར་ལུས་མི་ཚུ་ལོག་སྟེ་ར་ལཱ་འབད་ནི་དང་སོ་ནམ་གྱི་ལཱ་ཡང་རྒྱ་སྐྱེད་འབད་ནི་ནང་སེམས་ཤུགས་བྱིན་ཚུགས་ནི་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་ཡོད་པའི་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་གིས་ཕར་ཚུན་ཁབ་གསར་བཞག་ནི་གི་དོན་ལས་ལི་ཀུ་ཕའིཌ་ནའི་ཊོ་ཇེན་ཟེར་མི་རྫས་སྦྱོར་འདི་མ་ལ་ལངམ་སྦེ་ར་བཏོན་ཚུགས་ནི་ཨིན་མས། དེ་ཡང་ཁ་ཙ་སོ་ནམ་དང་སྒོ་ནོར་བློན་པོ་གིས་རྫས་སྦྱོར་བཏོན་ནི་གི་འཕྲུལ་ཁང་གསརཔ་རྐྱབ་མི་འདི་སྒོ་འབྱེད་གནང་ནུག། ཏེ་རྫས་སྦྱོར་འདི་ཡང་ཕར་ཚུན་ཁབ་ཚུ་གསར་བཞག་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་མས། ལོ་ངོ་10ལྷགཔ་ཅིག་འགྱོ་མི་ཧེ་མ་ལས་ཡོད་པའི་འཕྲུལ་ཁང་འདི་རྫས་སྦྱོར་ལི་ཊར་5དེ་རེ་བཏོན་དོ་ཡོདཔ་ད་རྫས་སྦྱོར་ཚུ་ཡང་རྒེད་འོག་52ནང་བཀྲམ་དོ་ཡོདཔ་ཨིན་པས། ཨིན་རུང་འཕྲུལ་ཁང་འདི་འཕྲལ་འཕྲལ་ར་མེདཔ་ཐལ་མི་དང་རྫས་སྦྱོར་ཉུང་སུ་ལས་བརྒལ་བཏོན་མ་ཚུགས་མི་ལས་བརྟེན་རྫས་སྦྱོར་མ་ལང་པའི་དཀའ་ངལ་ཐོན་ཏེ་འདུག། དེ་མ་ཚད་འཕྲལ་འཕྲལ་ར་འཕྲུལ་ཁང་འདི་གིས་རྫས་སྦྱོར་ཚུ་སྒེར་གྱི་འཕྲུལ་ཁང་ཚུ་ལས་ཉོ་དགོཔ་ཐོན་དོ་ཡོདཔ་ལས་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན་པས། ཨིན་རུང་འཕྲུལ་ཁང་གསརཔ་འདི་གིས་དུས་ཡུན་ཆུ་ཚོད་1ནང་རྫས་སྦྱོར་ལི་ཊར་15དེ་རེ་བཏོན་ཚུགས་ནི་ཨིནམ་ལས་ཕར་ཚུན་ཁབ་ཚུ་གསར་བཞག་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། རྫོང་ཁག་ཚུ་ནང་ལུ་ཏེ་ང་བཅས་ཀྱིས་ཟླཝ་གསུམ་གསུམ་གྱི་བར་ན་ལུ་ཏེ་ཚར་རེ་བསྐྱལ་དགོཔ་འབདཝ་ད་ལུ་ཏེ་ཨ་ནི་མ་ལང་པར་ཨ་ཙི་དཀའ་ངལ་ཐོན་ཏེ་ཡོད་ཟེར་སླབ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མར་གསརཔ་རྫོང་མཁར་གྱི་མར་སྟོང་སྒང་ནང་ལས་སྦེ་ཏེ་ཉོ་སྟེ་ཡོད། ཨ་ནི་འབདཝ་ད་ལུ་ཏེ་ཟད་འགྲོ་གི་ཨ་ཙི་ཙི་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གསརཔ་གཞི་བཙུགས་འབད་མི་འདི་གིས་ཏེ་ཁོ་གི་ཨ་ནི་ཐོན་ཤུགས་ཀྱི་ཀེ་པ་སི་ཊི་ཨ་ཙི་མངམ་ཡོད་ལགས། ཏེ་གྷན་ཊ་1ནང་ལུ་ལི་ཊར་15རེ་སྦེ་སོང་ཨ་ནི་སྦེ་བཟོཝ་མས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁག་དྲུག་ནང་ལུ་འདི་ཏེ་ཁྱབ་འོང་ཟེར་མནོ་སྟེ་གིས་ལགས། ད་རུང་ཁོ་གིས་སླབ་མི་ནང་འཕྲུལ་ཁང་འདི་ལས་བརྟེན་སྒོ་ནོར་ལས་ཁུངས་ཀྱིས་ལོ་ལྔའི་འཆར་གཞི་13པའི་ནང་ལས་རིམ་གཙོ་བོ་ཅིག་སྦེ་རུས་སོན་སྤེལ་ཡོད་པའི་ཕར་ཚུན་ཁབ་ཀྱི་ལས་རིམ་འགོ་འདྲེན་འཐབ་ནི་སྦེ་ཡོད་མི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་20གནས་པའི་འཕྲུལ་ཁང་གསརཔ་རྐྱབ་ནིའི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་སོ་ནམ་ཚོང་འབྲེལ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་འབད་ནུག། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ནུབ་མོ་ཇ་པཱན་གྱི་ནུབ་ཕྱོགས་ཤི་ཀོ་ཀུ་མཚོ་གླིང་ནང་ས་ཡོམ་ཤུགས་ཚད་མེག་ནི་ཊིའུཌ་6.6རྐྱབ་ཡོདཔ་ཨིན་མས། ཨིན་རུང་ཇ་པཱན་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཏེ་ས་ཡོམ་དེ་གིས་གནོད་སྐྱོན་དུམ་གྲ་རེ་ལས་བརྒལ་མ་རྐྱབ་པས་ཟེར་ཨིན་མས། དེ་བཟུམ་སྦེ་ཇ་པཱན་གྱི་གནམ་གཤིས་བརྟག་དཔྱད་ལས་སྡེ་གིས་ཡང་ས་ཡོམ་དེ་ལས་བརྟེན་ཏེ་རྒྱ་མཚོའི་རྦ་རླབས་ཀྱི་ཉེན་ཁ་མིན་འདུག་ཟེར་བཀོད་ནུག། ཇ་པཱན་གྱི་གནམ་གཤིས་བརྟག་དཔྱད་ལས་སྡེ་གིས་ཧེ་མ་ཚར་གཅིག་ས་ཡོམ་དེ་ཤུགས་ཚད་མེག་ནི་ཊིའུཌ་6.4རྐྱབ་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་ཤུལ་ལས་ས་ཡོམ་དེ་ཤུགས་ཚད་མེག་ནི་ཊིའུཌ་6.6རྐྱབ་ནུག་ཟེར་ཨིན་མས། ཏེ་ད་ས་དྲོ་པ་གནམ་གཤིས་བརྟག་དཔྱད་ལས་སྡེའི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ས་ཡོམ་དང་རྒྱ་མཚོའི་རྦ་རླབས་ལྟ་རྟོག་སྡེ་ཚན་གྱིས་ད་ལྟོ་ས་ཡོམ་དེ་ལུ་བརྟེན་ཏེ་སྦེ་རྒྱ་མཚོ་རྦ་རླབས་དང་འབྲེལ་བའི་ཉེན་ཁ་ཚུ་མིན་འདུག་ཟེར་ཨིན་མས། ད་རུང་དབང་འཛིན་གྱིས་ས་ཡོམ་རྐྱབ་སའི་ས་གནས་ནང་མི་ཚུ་ལུ་དྲན་པ་བཏོན་དགོ་པའི་སླབ་སྟེ་ཡོདཔ་མ་ཚད་ཁྱིམ་གྲམ་ཕོག་མི་ཚུ་ཡང་རམ་འགྱོ་ནི་གི་ཉེན་ཁ་ཡོད་ཟེར་སླབ་ནུག། ཏེ་ཇ་པཱན་ལུ་ས་ཡོམ་ཤུགས་ཆེ་ཤོས་དེ་ར་སྤྱི་ལོ་2011ལུ་མེག་ནི་ཊིའུཌ་9རྐྱབ་མི་དེ་ཨིནམ་ད་ས་ཡོམ་དེ་ལུ་བརྟེན་མི་18,000ལྷགཔ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ཆུ་ཁ་རྫོང་ཁག་མེ་ཏོག་ཁ་རྒེད་འོག་ནང་ཁྱིམ་གུང་པ་80གིས་མེ་རླུང་རྒྱ་རྫས་ཀྱི་ཚབ་སྦེ་མེ་རླུང་བཱ་ཡོ་གེསི་དེ་ལག་ལེན་འཐབ་དོ་ཡོདཔ་ཨིན་མས། གཞལམ་སྒང་ཀྲོང་རྒེད་འོག་གི་གཡུས་ཚན་བཞི་ནང་ལྕང་ལཱ་རན་དོ་ཡོདཔ་ལས་མི་ཚུ་གསེར་གཞོང་ཞིང་ཆུའི་ལས་འགུལ་དེ་མཇུག་བསྡུ་བའི་རེ་བ་བསྐྱེད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་འགེངས་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ལྷ་སྲུང་གསོལ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སོན་ཤིང་གི་མོ་རྩིས་བལྟ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ནོར་ལྷ་མཆོད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལག་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་བཟའ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་བཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བརྡ་བཟའ། ཧ། བརྡ་བཟའ་ཁྱེད་ཚེ་ཕྱག་ནི་ལུ་ག། བརྡ་བཟའ་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བརྡ་བཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྔོན་མ་ལས་ཉམས་མྱོང་དང་འཁྲིལ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་323-111དང་ཐད་ཀར་ཨང་232ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འདོད་ཅན་གྱི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་RMA རིམ་ལུགས་ཀྱི་ཐོག་ལས་བཙུགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་235་0155དང་322-167དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་ནག་ནང་ག་རི་སྒང་དང་ལུང་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274དང་176139ཀླད་ཀོར་1ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱ་ཀཤི་རའི་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁྲིམས་ལུ་གནམ་མེད་ས་མེད་གནོད་བསྐྱལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་གི་མི་འདི་ལས་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ཨ་ལུ་ཡང་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ནད་གཞི་མ་འདྲཝ་མ་འདྲཝ་འབད་མི་དཔེ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་ལུ་བརྟེན་ཏེ་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན་ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ཟླ་ཐོ་དང་བལྟ་སྦེ་སྦེ་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལས་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018-19གི་ནང་ལུ་ད་372དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་བའི་སྐབས་ལུ་ང་བཅས་ཀྱི་2021དང་22ཀྱི་བར་ན་ལུ་ད་ར་ད་རུང་ཡར་སེང་700དེ་ཅིག་ལུ་ཡར་སོང་ནུག་ཟེར་སླབ་སྦེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་དེ་ད་ལྟོ་དེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྐབས་ལུ་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་དེ་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་འོང་ཟེར་མི་དེ་ད་ཨ་ནི་ང་བཅས་ལུ་ཚ་གྱང་ སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་དབང་འཛོམས་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ་གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱི་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པི་རེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིསི་ཊའིམ་པི་རེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པི་རེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཏེ་ལས་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེཔ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེཔ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པི་རེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པི་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེ་རེཇ་སྨོ་ལགས། གཉེན་རྐྱབ་བཅུག་ནི་གི་དབང་བཙོང་གི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པི་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱད་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ད་ཨ་ནི་སྦེ་ཆང་འཐུང་བའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་རེས་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་རེས་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱད་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གི་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་དེ་དཀའ་ངལ་དེ་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ཨ་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། ཟེར་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་རྐྱབ་མི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པ་ར་ལྷོད་མ་ཚུགས་མི་གིས་ཏེ་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱི་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་མི་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུང་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ར་གི་ད་ཨ་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ཨ་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས། ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས། ཨ་ནི་ང་བཅས་རེཔ་གི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཐོབ་ར་མི་ཐོབ་པ་ལགས། ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་ནི་འདི་གིས་ཏེ་ང་བཅས་ཀྱིས་མ་གཞི་གཡས་གཡོན་ནང་ལས་འབད་ང་བཅས་ཡང་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་འབད་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མ་མེད་ག། ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་བསྟེན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་སྦྱང་བརྡར་སླབ་རུང་ར་ད་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མེད། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་ཆེ་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གོ་ཨ་ནི་གནམ་མེད་ས་མེད་ཁག་ཆེ་བ་ད་ལགས་ང་བཅས་རང་བཞིན་ཨིན་པ་ད་ལགས། ང་བཅས་སྐྱེ་ཆེན་ཐོས་སྒྲོན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཡར་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་ར་ཨ་ནི་ཁྲིད་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ཆེན་ཐོས་སྒྲོན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེན་ན་ལགས། ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་ར་ང་བཅས་ཀྱིས་མ་ལས་མ་མེ་ལ་ཨ་ནི་ང་བཅས་ཀྱི་ཡན་ཁ་ལུ་ཆང་གི་སྒྲོམ་ནང་ལུ་བཀོ་ར་ཅིག་སྐབས་ཡར་ང་བཅས་ཀྱི་ཡར་གི་ཁ་ཚ་ཅིག་ང་བཅས་ཕུན་ཚོགས་གླིང་གི་ཡར་གི་གུ་ཨ་ག་ལ་ང་བཅས་ཀྱི་ཡར་ཨི་གུ་ནང་ལས་ཕར་མ་ལས་མ་རོ་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་མ་རྗེ་གོང་གི་ཕར་ལས་ཕར་འགྱོ་སྦེ་རོ་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ ད་ནཱ་བསླབ་སྟོན་པ་གིས་གསུང་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུང་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་CSO སྨོ་ལགས། ཨོར་ག་ནའི་ཟེ་ཤཱན་ལའིཀ་རི་ནིའུ་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མ་རྒེད་འོག་གི་ང་བཅས་ཀྱི་རྒཔོ་དང་འདི་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། སེག་ཤུ་ཨལ་རི་པོརོ་ཌག་ཊིབ་རའིཊསི་གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་གིས་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་ཀྱི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུངས་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་པ་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོངས་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་ད་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཁྱོད་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་འབྱུང་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་ཅིག་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་དགོ་བཞག་མས་པ་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཀར་ལྷོད་པའི་སྒང་ལུ་ད་ནཱ་དྲི་བ་འདི་ཏེ་ཨ་ནི་ད་ཐད་ཀར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ལོ་ཡང་ད་སྦོམ་འགྱོ་འགྱོ་བའི་སྐབས་སུ་ནཱ་གི་རྐྱངམ་གཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ང་བཅས་རྒན་བཙུན་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་གུཌ་ཊཆ་བེཌ་ཊཆ་སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱོ་འགྱོ་ར་ད་ད་རིས་འདི་འབདཝ་ད་འདི་ལོ་ 8 10 ནང་ལས་ད་ཟླ་ཐག་འཐེན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ཁ་ལུ་ ན་ཚོད་ཁུག་ནི། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁ་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ཟླ་ཐག་འཐེན་ནི་གི་འགོ་བཙུགས་འོང་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ། ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་ལས་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གྱི་མས། འདི་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་པ་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལགཔ་ཁ་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་འདི་ཁ་ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཆེ་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁ་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོང་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་པས་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནི་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ད་མོ་ར་གི་རོགས་ཧས་བེནཌ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་འདི་གསོ་བ་གི་ནང་ལུ་ད་ANC་བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་ཕོག་མི་ཟེར་ཞུ་ནི་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འབྱུང་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མར་ས་གནས་འགོ་ཁྲིདཔ་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་གི་ཁས་ལེན་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་བཀའ་དྲིན་ཐུགས་དྲིན་ཟེར་མི་འདི་གསོ་བ་རྐྱངམ་ཅིག་གིས་ཨིན་ལོ། ཤེས་རིག་རྐྱངམ་ཅིག་གིས་ཨིན་ལོ། རིག་ནུས་རྐྱངམ་ཅིག་གིས་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མང་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབདན་ཏེ་ད་ལས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡ་གནམ་མེད་ས་མེད་ལེགས་ཤོམ་མས་ཟེར་སླབ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ཁྱེད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟན་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གི་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ཨ་ནཱ་ལས་ང་བཅས་ཀྱི་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ཨ་ནཱ་ལུ་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཙན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་རྐྱངམ་ཅིག་མེན་མས། ད་རུང་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI་སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི། དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་ཉེན་སྲུང་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་བཀོལ་སྤྱོད་མཐུན་རྐྱེན་འདི་ག་དེ་སྦེ་སྒྲིང་སྒྲིང་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ཀྱི་འགྱུར་བཅོས་ག་ཅི་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ཀྱི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཚ་སྦེ་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་སྤྱི་ལོ་2021ནང་ལུ་སྦེ་ཁོང་གིས་བསྟན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་མས་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་སྤྱི་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕརསཊ་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེཀ་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེཀ་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེ་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཨལ་ཁོང་ཁོང་ར་མི་ངོམ་ཁོང་ར་ལུ་དེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་དེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིཀ་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱི་ཨ་ནི་ཡང་མ་དརསི་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་མོ་ར་ཧེ་མ་ལས་གཟུགས་མ་སྦོམ་མས་ཟེར་ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་འདི་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཕྱདཔ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times higher risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པས་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེརེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་བཏང་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས་བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་ཟུར་ཁར་ཆ་བལྟ་བ་ཅིན་ག་ཏེ་ལས་བལྟ་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་ཅིག་འོང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རེས་དུས་ཚོད་ཚང་སོངམ་ལས་ད་རེས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུངས་གནང་མི་དེ་ལུ་བཀའ་དྲིན་ཆེ་ལགས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་4པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་བཅར་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788 དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་100་ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་རྒྱལ་ཁབ་ནང་ལུ་འབྱུང་བཞི་གི་རྐྱེན་ངན་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་འབྲེལ་རང་ཟླ་3པའི་ཚེས་15ལུ་རྡོ་རྗེ་སློབ་དཔོན་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་མ་ཎི་ལུང་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། མི་འདི་ཚུ་གིས་ཁོང་ར་གི་ཁེ་ཕན་གྱི་དོན་ལུ་ཨ་ལུ་ཚུ་ལོག་སྤྱོད་འབད་དོ་ཡོདཔ་ཨིན། ལོག་སྤྱོད་འདི་ཡང་ཨ་ལུ་ཚུ་གནོད་ཉེན་ཅན་གྱི་གནས་སྟངས་ནང་ལཱ་བཀོལ་ནི་དང་ཐབས་ར་མེད་པར་གླ་ཉུང་སུ་སྦེ་སྤྲོད་ནི་བུ་ལོན་དང་བྱ་རོགས་སྦེ་བཀོལ་ནི་ཚུ་ཨིན། ཨ་ལུའི་ལོག་སྤྱོད་འདི་ཡང་ཨ་ལུའི་སྨད་འཚོང་འདོད་པའི་དཔང་ཉན་བཟོ་ནི་བྱ་རོགས་སྦེ་བཀོལ་ནི་ཚུ་ཨིན། མི་སྡེ་ནང་ཕོ་མོའི་དབྱེ་བ་ལོ་ཚད་དཔལ་འབྱོར་གྱི་གནས་སྟངས་རིགས་རྒྱུད་ཀྱི་ཁྱད་པར་ཚུ་ལས་བརྟེན་ཏེ་ཨ་ལུ་ཚུ་ལུ་ལོག་སྤྱོད་ཐོན་ནིའི་ཉེན་ཁ་སྦོམ་སྦེ་ཡོདཔ་ཨིན། ཨ་ལུ་ག་ར་ཨིན་རུང་ཉེན་སྲུང་མེདཔ་ལས་ལོག་སྤྱོད་ཀྱི་ཉམས་རྒུདཔ་འབྱུང་ནིའི་ཉེན་ཁ་ཡོདཔ་ཨིན། ད་རུང་གློ་བུར་གྱི་གནས་སྟངས་ཚུ་བྱུང་བའི་སྐབས་ཨ་ལུ་ཚུ་ལུ་ལོག་སྤྱོད་འབྱུང་ནིའི་ཉེན་ཁ་མང་སུ་ཡོདཔ་ཨིན། ག་དེམ་ཅིག་སྦེ་ཨ་ལུ་ཚུ་ལོག་སྤྱོད་འབད་ས་མཐོང་པ་ཅིན་ཡང་ན་ལོག་སྤྱོད་འབད་ཡོདཔ་ཤེས་པ་ཅིན་ཁྱོད་ཀྱིས་གསང་མ་བཞག་པར་སྙན་ཞུ་འབད་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10998དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ་ནི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནམ་མེད་ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱི་ཟེ་ཕྱག་ནི་ལུ་ཀ། བདའ་ཟ་ཁྱི་ཟེ་ཕྱག་ནི་ལུ་ཀ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྔོན་མ་ལས་ཉམས་མྱོང་དང་འཁྲིལ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་323-111དང་ཐད་ཀར་ཨང་232ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འདོད་ཅན་གྱི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་RMA རིམ་ལུགས་ཀྱི་ཐོག་ལས་བཙུགས་གནང་ཟེར་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2345་0150 དང་322-167དང་ཡོངས་འབྲེལ་འཆར་སྒོ་ www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རེ་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་ 77757274 དང་17613901ཡང་ན་ booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. Methaka residents embrace biogas, 80% of households connect to biogas energy. And Sejong irrigation water scheme suffers further delays. People say they will proceed with paddy transplantation with or without it. Every year, on the 10th day of the third month of the lunar calendar, Zhabdrung Kuchey is observed. This day marks the passing of Zhabdrung Ngawang Namgyal at the Punakha Dzong in 1651. Bhutanese commemorate this day to honor Zhabdrung as the leader who brought unity to the country. Marking the Zhabdrung Kuchey, a Zhabdrung Phunsum Tshogpa Dhonde was consecrated at Dokhachu Goenpa, also known as Thargye Choeling Goenzin Dratshang in Chhukha Chapcha Gewog today. The Dhonde measures 31 feet tall and 30 feet across. Tulku Sangay Wangchuk, who coordinated the construction of the Dhonde, said that this year also marks the 400th year of the Goenpa's establishment. Costing 3.5 million ngultrum, the Dhonde took 2 years to build. The Dhonde was made to pay homage to Zhabdrung Ngawang Namgyal and for the well-being of the king, the country and the people. Similarly, in Wangdue Phodrang, the people of Lomtsokha and Lopokha Phakthakha Chiwogs hoisted 144 prayer flags to commemorate the Zhabdrung Kuchey today. Of the total flags, 44 have Shabten texts for His Majesty the King. The flags were hoisted around the Morangkar Lhakhang and in other areas. Most of the flag posts are made of metal, expected to last for over half a century. ཞབས་བརྟན་གྱི་ཟླ་ཤེལ་44དང་71། We have hoisted 44 Shabten flags for His Majesty the King and 71 different prayer flags around the Lhakhang. We have hoisted almost every kind of prayer flag around the Lhakhang. With the blessing of hoisting these many prayer flags, we are offering our prayers for the long life of His Majesty the King. We pray for our King to live until the age of 144 years. May the King always remain a Dharma King for his people, fulfilling all his wishes and aspirations. མངའ་བདག་རིན་པོ་ཆེ་འབད་དེ་ར་འཛམ་གླིང་གི་ཡིད་བཞིན་ནོར་བུ་བཞུགས་བཅུག་ཟེར་བའི་སྨོན་ལམ་ཨིན་ཟེར་ཞུ་ནི་སྦེ་ཨིན་ལགས་ང་བཅས་ལས། In Chhukha's Methaka Gewog, a remarkable 80% of households have adopted biogas as a sustainable alternative to traditional LPG cylinders. This environmentally friendly solution not only addresses energy needs, but also tackles challenges faced in rural areas where accessing LPG is a significant hurdle. Methaka Gewog, located approximately 100 kilometers from Phuentsholing, is not easily accessible. During summers, multiple roadblocks cut off access to the villages in the Gewog, making it difficult for its residents to obtain LPG cylinders. Recognizing these challenges, villagers found biogas to be a convenient and inexpensive alternative to LPG cylinders. However, Gewog officials say there were only a few adopters when biogas was initially introduced. མི་སེར་ཉམ་ཆུང་གི་དོན་ལས་དེ་ད་བ་ཡོ་གེ་སི་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། Biogas is incredibly helpful for us because we do not have access to LPG cylinders here. We have to obtain the cylinders from Phuentsholing, which is far away, and the transportation costs are substantial. It is 100% beneficial for people like us. ང་བཅས་མི་སེར་ཉམ་ཆུང་ལུ་ཕན་པས་ཟེར་ཞུ་ཡི་ལགས། གནམ་མེད་ས་མེད་ཁྱད་པར་འདུག་ལགས་ཧེ་མ་གི་ལགས་ཨ་ནི་འདི། There's a significant difference between using LPG cylinders and biogas. With biogas, we simply need to ensure that the plant is prepared with cow dung and everything functions smoothly. We utilize biogas daily, reserving the LPG cylinder for special occasions or rituals at home. Additionally, biogas eliminates the need for collecting firewood. ལེ་ཤ་ཧེ་མ་ར་ཤེས་ཏེ་ཤིང་འཐུ་མ་དགོ་རེ་ག་ལས། The Methika Gewog officials said biogas can have significant socio-economic benefits like enhancement of livelihoods and reduction of dependency on traditional fuels like firewood. Import of LPG cylinders can also be reduced. Despite the benefits, the easy unavailability of accessories required to maintain the biogas plants remains a major challenge. We have no idea where to obtain the necessary parts and accessories. During the initial setup of the plant, the government provided us with all the required materials. Therefore, if the Gewog can coordinate this, it would greatly assist us. ད་རྒེད་འོག་གིས་ར་འདི་གནང་ཐབས་ཅིག་ཡོད་པ་ཅིན། Considering the challenge, the Gewog administration is planning to provide biogas plant parts and accessories to people in the 13th Five-Year Plan. ད་རུང་ང་བཅས་སྦུག་ན་ར་ལི་ཀེཇ་ཞུ་པའིཔ། When there are pipe leakages and other issues, obtaining the necessary accessories become difficult. Therefore, recognizing these challenges, the Gewog is planning to purchase these items and provide them to the people on a cost-sharing basis. མི་སེར་ཚུ་ལུ་ཁག་ཆེཝ་དང་ཆེཝ་ར་སྤྲོད་ནི་གི་འཆར་གཞི་དང་སྲིད་བྱུས་ཡོད་ཟེར་ཞུ་ནི་སྦེ་ལགས། The Gup added that the Gewog aims to achieve 100% biogas adoption among all households in the Gewog. Currently, there are over 130 households in Metekha Gewog. For Kinley Dem in Chukha, Namgay Dem, BBS News. A solar-powered cold storage facility that can store 5 metric tons was inaugurated at the National Post-Harvest Center in Paro yesterday. The facility is part of an agreement between the government and the International Solar Alliance to utilize solar energy. Energy and Natural Resources Minister Gem Tsiri attended the inauguration. The cold storage facility is movable and can be conveniently relocated to any desired location. The National Post-Harvest Center will test products that can be stored in the facility, and the results will be shared with farmers. According to officials, the solar-powered facility will help lower carbon emissions while enabling farmers to refrigerate and store perishable agricultural produce. Farmers, not only farmers, some aggregators are really facing a difficulty because they have to do a collection and distribute accordingly. Through our research documents, around 20 to 40% of our commodities are lost during transportation and handling losses, and those are the concern. So this kind of technology can be availed by an aggregator in a strategic location where they can do the collection and keep it for a short duration. So it can be facilitated. He added that the facility is more energy efficient compared to grid electricity powered cold storages. We have eight unit in that 120 metric ton, and then each unit is 11.7 kilowatt, whereas this one chamber itself is only 5.7. So that is the difference between, whereas we have eight numbers of chamber. Other advantage would be here we can save with the solar energy. And other thing is, even it is beneficial for natural environment as well. Farmers will be charged 3 ngultrum per crate each day to store their goods at the facility. A similar facility will be opened in Zhemgang soon. The two solar-powered cold storage facilities cost 50,000 US dollars to build. Today, there are four cold storage facilities in Paro, two of which are privately owned. Meanwhile, the joint venture between the International Solar Alliance and the government will explore additional applications of solar energy for agricultural use, such as smart solar technology to address irrigation water problems. For Namgay Wangchuk in Paro, this is Sherab Dorji, BBS News. As paddy transplantation is around the corner, farmers of four villages in Zhemgang Strong Gewog are awaiting the completion of the Sejong irrigation water scheme. Earlier this month, the Zhemgang District Administration terminated the contract with the contractor for not completing the access road to the water source on time. The district plans to complete the scheme within this year. People in Trong Gewog have been struggling to grow crops due to inadequate irrigation water facilities. Acres of paddy fields have been left fallow. Despite this, the farmers continue farming on a small scale, awaiting the arrival of the Serchong irrigation water. གསེར་གཞོང་གི་ཆུ་འདི་དུས་ཅི་འདི་ལྷོད་ར་ལྷོད་འོང་ཟེར། I am hopeful that the Serchong irrigation water will finally arrive this time. Even if it does not, we are still going ahead with the transplantation. With the water, we can grow various crops, including vegetables, all year round. ཏེ་འབྲུ་སྣ་དགུ་འདི་ག་ཅི་ར་བཙུགས་རུང་ཚོགས་ལགས། ཏེ་ཆུ་འདི་ནཱ་ལྷོད་ནི་མིན་འདུག། We are facing water problems here as the contractors keeps changing, delaying the progress of the irrigation construction. Tingti Palms paddy field are crucial for us as all of the Trong relies on rice cultivation. However, due to water scarcity, many fields remain fallow. Last year, four households could not plant crops due to this issue despite preparing their fields. ཏོག་ཙི་འདི་ཚུ་བརྐོ་སྦེ་གྲ་སྒྲིག་སྦེ་བཟོ་སྦེ་ཏེ་ཆུ་འོང་ནི་མེད་པར་བརྐོ་བཞག་སྦེ་ཏེ་ད་ལྟོ་ཡང་ཨ་ནེ་སྦེ་ར་ཡོད་ལགས། ད་ང་བཅས་ལྕངམ་བཏབ་སྟེ་ཏེ་ཧ་ལམ་ཚར་ཡང་ཚར་ཡི། We finished planting paddy seedlings, but we heard the contractor has been terminated, so the construction work will be further delayed. We are not happy with this news. Nevertheless, we'll continue with our farming depending on seasonal rainfall and hoping for the best. Lack of irrigation water has forced farmers to leave some 20 acres of paddy fields fallow. Their only irrigation water source started to dry some 20 years ago. We clear bushes twice a year, in winter and summer, hoping for water to come to our field. If it does not, we have no choice but to buy imported rice. I am not sure when irrigation water will reach our fields. The work started 5 to 6 years ago. The formation cutting of an almost 20-kilometer access road to the Sershong water source started in 2021 and was supposed to be completed by the end of 2022. However, due to poor progress and missed deadlines, the district authority terminated the contract works. The district tendering committee has awarded the work to a new contractor and is set to resume soon. Once completed, the 50 million worth water scheme will benefit nearly 260 households in Tong Gewog. It is also expected to revive fallow land, encourage farmers to venture into vegetable production, and solve drinking water shortage in the Zhemgang town. For Pema Samdrup in Zhemgang, Sonam Pem for BBS News. And in Trashigang, the Regional Livestock Development Center at Kanglung Gewog can now produce enough liquefied nitrogen to store cattle semen. Liquefied nitrogen is crucial for preserving cattle semen for artificial insemination. The Agriculture and Livestock Minister Yonten Phuntsho inaugurated the newly completed plant yesterday. This liquefied nitrogen plant, which has the capacity of 5 liters, has been operating for more than a decade, supplying liquefied nitrogen to around 52 Gewog extension offices. However, its low production capacity and frequent breakdowns have led to difficulties in producing enough liquid nitrogen. At times, the center must buy liquid nitrogen from private firms, resulting in high expenses. However, the new facility can produce 15 liters of liquid nitrogen per hour, ensuring a reliable supply to preserve cattle semen. The process begins by capturing nitrogen gas from the environment using a machine. The captured nitrogen is then compressed and cooled to a temperature below its evaporation point, reaching as low as negative 196 degrees Celsius. རྫོང་ཁག་ཚུ་ནང་ལུ་ཏེ་ང་བཅས་ཀྱིས་ཟླཝ་གསུམ་གསུམ་གྱི་བར་ན་ལུ་ཏེ་ཚར་རེ་ We face supply shortage every 3 months when we must supply liquid nitrogen to districts. To meet the demand, we have had to buy from Wangtanga in Samdrup Jongkhar, leading to high expenses. With the new plant, I believe we can now supply to all six eastern districts without shortages. རྫོང་ཁག་དྲུག་ནང་ལུ་འདི་ཏེ་ཁྱབ་འོང་ཟེར་མནོ་སྟེ་གི་ལགས། He added that the new plant will support the Department of Livestock in implementing the breeding intensification program, a key part in the 13th Five-Year Plan. The Commercial Agriculture and Resilient Livelihoods Enhancement Program funded the liquid nitrogen plant, amounting to 20 million ngultrum. For Sonam Dargay in Trashigang, Devika Pradhan for BBS News. In international news, an earthquake measuring 6.6 magnitude on the Richter scale struck the west coast of Japan's Shikoku Island last night. According to Japan Times, only minor injuries and damage were reported. There are no risks of tsunamis from the quake, according to the Japan Meteorological Agency. The Japan Meteorological Agency initially reported the quake as magnitude 6.4, but later revised the figure to 6.6. According to the Japan Times, the earthquake has prompted fear regarding the possibility of an upcoming Nankai Trough earthquake, which typically occurs every 100 to 150 years, with the last one occurring 70 years ago. However, in a conference earlier today, the head of the Japan Meteorological Agency's Earthquake and Tsunami Monitoring Division said that the magnitude 6.6 is below the 6.8 threshold and does not meet the criteria for further investigation into any relation with the Nangkhai Trough earthquake for now. The residents of areas hit by the quake have been advised to be vigilant for aftershocks and heavy rainfall for the next week or so, as the risk of house collapse and landslides has increased. Japan's biggest quake was recorded in 2011 with a magnitude of 9.0, triggering a tsunami which killed or misplaced around 18,500 people. According to news agency Reuters, Japan accounts for about one-fifth of the world's earthquakes of magnitude 6 or greater. Devika Pradhan for BBS News. A reminder of the headlines now. Methaka residents embrace biogas, 80% of households connect to biogas energy. And Sejong irrigation water scheme suffers further delays. People say they will proceed with paddy transplantation with or without it. In the weather forecast from the NCHM, partly to mostly cloudy weather with isolated light rainfall is expected over the country towards evening and night hours during the next 3 days. Thunderstorms and gusty winds are also likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་ཛ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་ཛ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བརྡ་ཛ། ཧ། བརྡ་ཛ་སྐད་དེ་ཕྱག་ནི་ལུ་དགའ། བརྡ་ཛ་སྐད་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བརྡ་ཛ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. In line with the Labour and Employment Act of Bhutan 2007, the Ministry of Industry, Commerce and Employment requests all the enterprises to register and update your employer and employee information in the Bhutan Labour Market Information System, BLMIS, www.blmis.gov.bt. Kindly cooperate and keep the relevant information ready for the supervisors and enumerators, as they will be visiting you from 10th of April to May in assisting to register or update the information in the BLMIS. For any queries, please contact LMICGD at 02326732. Bhutan Duty Free Limited announces vacancy for one assistant manager and one accountant. Interested candidates fulfilling the set eligibility criteria may apply along with all relevant documents within 25th of April 2024 before 4 p.m. For more details, please call 02345015 or 322167, or you may log on to www.bdfl.bt. The Royal Monetary Authority of Bhutan announces the vacancies for various posts with prior work experience. All eligible Bhutanese citizens interested to apply are requested to visit the website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application within 30th of April 2024 through RMA e-recruitment system. The Bhutan Telecom Limited invites e-tender from the medium class contractors for the construction of 20-meter tower foundation, chain link wire mesh fencing and solar foundation at Garegang and Lumchengang, Lunana. E-tender must be submitted online on 8th of May 2024 before 4 p.m. and it will be opened on May 9, 2024 at 2 p.m. in Western Regional Office, Thimphu. For more details, please visit www.tender.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The headquarters, Royal Bhutan Army in Nungtiphu, announces the availability of 10 male candidates in NDA and TES and two male candidates in IMA for pre-commission training in India. For NDA and TES, candidates must be class 12 pure science pass and must not exceed 20 years of age when joining the institution. For IMA, the candidates must have technical and bachelor degree respectively. However, the candidates must not exceed 26 years of age when joining the institutions. The selection will be based on assessment, which will consist of medical tests, psychometric tests, written tests, physical tests, viva, and performance in class 10, 12 and bachelor's degree. Details will be available in application or registration forms. Application or registration forms will be available from the Officers Institute in Lungtiphu from 26th to 29th of April 2024 from 9 a.m. to 3 p.m. Mandatory documents that are required to be produced are given in the application or registration form. For further details, please contact Colonel Rinzin Penjo at 17618411 before 9 p.m. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today, we have Dr. Meenakshi Rai, the Program and Service Director of Renew. Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How is the trend as of now? It is increasing. I think it's increasing trend. That's what the study reveals, and especially among the, of course, the teenage pregnancy among the young women and, you know, the teenagers. The unintended pregnancy is increasing la. It was 372 in between 2018 to 2019, and has increased to 700 in 2021-2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? I mean, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then this is something that everybody needs to know la. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing la. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, of course we're talking about unintended pregnancy, and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, no la. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. Aduh-ani hit-ta puberty means they start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you're just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated na way. So there is no way la. It's about now how we deliver the lessons. So it's very important la. You know, this comprehensive sexuality education, I think since we are here in BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do you keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is the mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up our gear up with this expertise, the skills and, you know, the services. Because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72 to thing and all. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem issues and all. So therefore, like, I don't, so that's the difference lah. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that lah. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences lah. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength lah. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. If the study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work lah. We have to work together lah. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals lah. Every individuals, it is very much integral part of their lives. So we have to reach out to everyone lah. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country lah, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow lah. We are stopped from somewhere else, right lah? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens lah. As far as, what you call, social is concerned, you are not accepted in the community. Most lah. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end lah. And if you talk, we can go on and on. And these are the social issues which we have to address. And if you have this these, what they call, the issues of social, around this, what they call, social reproductive health and rights, I think you enjoy everything that is there with you. You are a BBS, what they call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it, la? And otherwise, so that's why we're saying it's a bottom. It is the foundation of one person's well-being, ba? So the problem here is our people, community, they shy away to talk about this, la. Don't talk, lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the, la. So that's the thing, la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you cannot say, because of course the study has not been done. That's why I think we really need to do a study, la, a research as to the main cause of, you know, our young people getting into this kind of a, you know, a problem. So I think a research needs to be done, la. That's what I think we are actually want to go for it, la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges, challenges. So then, you know, we have had, la, in ReNEW, we have had so many cases, la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, all, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also, like, cannot go for that, because as long as mother's health and mother is fine, so that is not allowed. Well, medical termination is not, cannot happen. So what she can at the least, most do is to now go through all this pregnancy. Right. And then so many women come and they say, "As soon as I give birth, I want to give it on adoption." And then there are a lot of, many people, la, couples who want to adopt children. Now the problem is again, in order to, as far as I know, as according to my knowledge, okay, la, that if we have to now give this baby for an adoption, now that adoption ki procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult, very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, mevah la. So that's why I think there's something that we really need to do, so no, mevah la. So we need to do a lot in these cases. Is there a huge number of baby waiting on a list? I'm sure hospitals have, lo. We also have now down in the shelter. But then ད་ཨ་པ་ར་མེན་ད་ང་ཨ་པ་འཚོལ་དགོ་ཡི་ལགས། ད་སྨོ་ལགས། We are looking for ཨ་པ because then ཨ་པ has to sign also མེན་པ། Yes, we are ready to do things ལགས་སྦེ། Yes. So there are so many things that we need to work མེན་མས, because the baby is voiceless. Baby cannot speak. Baby doesn't know what's happening. Right. སྨོ་ལགས། Right. So then that's where, right. So there are a lot of issues like this ལགས། Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? Yeah, so we have been doing, like, it's been very much important component in our training packages, awareness packages, advocacy and all. So this is the area where we have been working ལགས. And that's why it's a very good opportunity. So that's why even BBS is our partner ལགས. Because then it's through BBS we will be able to reach out to even wider སྨོ་ལགས། ང་བཅས་ཀྱི wider, I mean, like, mass people. So that's why at the end we've been doing it ལགས. So we've been doing a lot of awareness trainings, packages. We're engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to involve all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH, friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students in colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Last one. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different སྨོ་ལགས. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum, method ནང་ལས་ཡོད། Another one is from the program. So program based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues lah. So this is the message that I want to pass on to everyone here, to please kindly accept and then to embrace it, and let's move forward lah. Right, right, happy, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, la, Doctor. Yes, thank you. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Ser Ki Tama, written by Khenpo Ugyen Norbu and illustrated by Wang Ratna Gurung, is our newest episode of Nga Lu Sung Chi Ta, on air on 11th April at 2 p.m. And on the auspicious day of Zhabdrung Kuchey, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu, in the headlines. Methaka residents embrace biogas, 80% of households connect to biogas energy. And Sejong irrigation water scheme suffers further delays. People say they will proceed with paddy transplantation with or without it. Every year on the 10th day of the third month of the lunar calendar, Zhabdrung Kuchey is observed. This day marks the passing of Zhabdrung Ngawang Namgyal at the Punakha Dzong in 1651. Bhutanese commemorate this day to honor Zhabdrung as the leader who brought unity to the country. Marking the Zhabdrung Kuchey, a Zhabdrung Phunsum Tshogpa Thongdrel was consecrated at Dokha Chugemba, also known as Thargye Choeling Gyonzon Dratshang in Chhukha's Chapcha Gewog today. The Thongdrel measures 31 feet tall and 30 feet across. Tulku Sangay Wangchuck, who coordinated the construction of the Thongdrel, said that this year also marks the 400th year of the Goenpa's establishment. Costing 3.5 million ngultrum, the Thongdrel took 2 years to build. The Thongdrel was made to pay homage to Zhabdrung Ngawang Namgyal and for the well-being of the king, the country and the people. Similarly, in Wangdue Phodrang, the people of Lomtsokha and Lopokha Phakthakha Chiwogs hoisted 144 prayer flags to commemorate the Zhabdrung Kuchey today. Of the total flags, 44 have Shabten texts for His Majesty the King. The flags were hoisted around the Morangkha Lhakhang and in other areas. Most of the flag posts are made of metal, expected to last for over half a century. ཞབས་བརྟན་གྱི་ཟླ་ཤེལ་44དང་71། We have hoisted 44 Shabten flags for His Majesty the King and 71 different prayer flags around the Lhakhang. We have hoisted almost every kind of prayer flag around the Lhakhang. With the blessing of hoisting these many prayer flags, we are offering our prayers for the long life of His Majesty the King. We pray for our King to live until the age of 144 years. May the King always remain a Dharma King for his people, fulfilling all his wishes and aspirations. མངའ་བདག་རིན་པོ་ཆེ་འབད་དེ་ར་འཛམ་གླིང་གི་ཡིད་བཞིན་ནོར་བུ་བཞུགས་བཅུག་ཟེར་བའི་སྨོན་ལམ་ཨིན་ཟེར་ཞུ་ནི་སྦེ་ཨིན་ལགས་ང་བཅས་ལས། In Chhukha's Methaka Gewog, a remarkable 80% of households have adopted biogas as a sustainable alternative to traditional LPG cylinders. This environmentally friendly solution not only addresses energy needs but also tackles challenges faced in rural areas where accessing LPG is a significant hurdle. Methaka Gewog, located approximately 100 kilometers from Phuentsholing, is not easily accessible. During summers, multiple roadblocks cut off access to the villages in the Gewog, making it difficult for its residents to obtain LPG cylinders. Recognizing these challenges, villagers found biogas to be a convenient and inexpensive alternative to LPG cylinders. However, Gewog officials say there were only a few adopters when biogas was initially introduced. མི་སེར་ཉམ་ཆུང་གི་དོན་ལས་ཏེ་ད་བ་ཡོ་གེ་སི་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། Biogas is incredibly helpful for us because we do not have access to LPG cylinders here. We have to obtain the cylinders from Phuentsholing, which is far away, and the transportation costs are substantial. It is 100% beneficial for people like us. ང་བཅས་མི་སེར་ཉམ་ཆུང་ལུ་ཕན་པས་ཟེར་ཞུ་ཡི་ལགས། གནམ་མེད་ས་མེད་ཁྱད་པར་འདུག་ལགས་ཧེ་མ་གི་ལགས་ཨ་ནི་འདི། There is a significant difference between using LPG cylinders and biogas. With biogas, we simply need to ensure that the plant is prepared with cow dung and everything functions smoothly. We utilize biogas daily, reserving the LPG cylinder for special occasions or rituals at home. Additionally, biogas eliminates the need for collecting firewood. ལེ་ཤ་ཧེ་མ་ར་ཤེབ་སྟེ་ཤིང་འཐུ་མ་དགོ་རེ་ག་ལས། The Methaka Gewog officials said biogas can have significant socio-economic benefits like enhancement of livelihoods and reduction of dependency on traditional fuels like firewood. Import of LPG cylinders can also be reduced. Despite the benefits, the easy unavailability of accessories required to maintain the biogas plants remains a major challenge. We have no idea where to obtain the necessary parts and accessories. During the initial setup of the plant, the government provided us with all the required materials, Therefore, if the Gewog can coordinate this, it would greatly assist us. ད་རྒེད་འོག་གིས་ར་འདི་གནང་ཐབས་ཅིག་ཡོད་པ་ཅིན། Considering the challenge, the Gewog administration is planning to provide biogas plant parts and accessories to people in the 13th Five-Year Plan. ད་རུང་ང་བཅས་སྦུག་ན་ར་ཕར་ལི་ཀེཇ་ཞུ་པའིཔ། When there are pipe leakages and other issues, obtaining the necessary accessories become difficult. Therefore, recognizing these challenges, the Gewog is planning to purchase these items and provide them to the people on a cost-sharing basis. མི་སེར་ཚུ་ལུ་ཁག་ཆེཝ་དང་ཆེཝ་ར་སྤྲོད་ནི་གི་འཆར་གཞི་དང་སྲིད་བྱུས་ཡོད་ཟེར་ཞུ་ནི་སྦེ་ལགས། The Gup added that the Gewog aims to achieve 100% biogas adoption among all households in the Gewog. Currently, there are over 130 households in Metekha Gewog. For Kinley Dem in Chhukha, Namgay Dem, BBS News. A solar-powered cold storage facility that can store 5 metric tons was inaugurated at the National Post-Harvest Center in Paro yesterday. The facility is part of an agreement between the government and the International Solar Alliance to utilize solar energy. Energy and Natural Resources Minister Gem Tsiri attended the inauguration. The cold storage facility is movable and can be conveniently relocated to any desired location. The National Post-Harvest Center will test products that can be stored in the facility, and the results will be shared with farmers. According to officials, the solar-powered facility will help lower carbon emissions while enabling farmers to refrigerate and store perishable agricultural produce. Farmers, not only farmers, some aggregators are really facing a difficulty because they have to do a collection and distribute accordingly. Through our research documents, around 20 to 40% of our commodities are lost during transportation and handling losses, and those are the concern. So this kind of technology can be availed by an aggregator in a strategic location where they can do the collection and keep it for a short duration. So it can be facilitated. He added that the facility is more energy efficient compared to grid electricity powered cold storages. We have eight unit in that 120 metric ton, and then each unit is 11.7 kilowatt, whereas this one chamber itself is only 5.7. So that is the difference between, whereas we have eight numbers of chamber. Other advantage would be here we can save with the solar energy. And other thing is, even it is beneficial for natural environment as well. Farmers will be charged 3 ngultrum per crate each day to store their goods at the facility. A similar facility will be opened in Zhemgang soon. The two solar-powered cold storage facilities cost 50,000 US dollars to build. Today, there are four cold storage facilities in Paro, two of which are privately owned. Meanwhile, the joint venture between the International Solar Alliance and the government will explore additional applications of solar energy for agricultural use, such as smart solar technology to address irrigation water problems. For Namgay Wangchuk in Paro, this is Sherab Dorji, BBS News. As paddy transplantation is around the corner, farmers of four villages in Zhemgang Strong Gewog are awaiting the completion of the Sejong irrigation water scheme. Earlier this month, the Zhemgang District Administration terminated the contract with the contractor for not completing the access road to the water source on time. The district plans to complete the scheme within this year. People in Trong Gewog have been struggling to grow crops due to inadequate irrigation water facilities. Acres of paddy fields have been left fallow. Despite this, the farmers continue farming on a small scale, awaiting the arrival of the Serchong irrigation water. གསེར་གཞོང་གི་ཆུ་འདི་དུས་ཅི་འདི་ཧེ་ར་ཧེ་འོང་ཟེར། I am hopeful that the Serchong irrigation water will finally arrive this time. Even if it does not, we are still going ahead with the transplantation. With the water, we can grow various crops, including vegetables, all year round. ཏེ་འབྲུ་སྣ་དགུ་འདི་ག་ཅི་ར་ཚུགས་རུང་ཚུགས་ལགས། ཏེ་ཆུ་འདི་ནཱ་ལྷོད་ནི་མིན་འདུག། We are facing water problems here as the contractors keeps changing, delaying the progress of the irrigation construction. Tingti Palms paddy field are crucial for us as all of the Trong relies on rice cultivation. However, due to water scarcity, many fields remain fallow. Last year, four households could not plant crops due to this issue despite preparing their fields. ཏོག་ཙི་འདི་ཚུ་བརྐོ་སྦེ་གྲ་སྒྲིག་སྦེ་བཟོ་སྦེ་ཏེ་ཆུ་འོང་ནི་མེད་པར་བརྐོ་བཞག་སྦེ་ཏེ་ད་ལྟོ་ཡང་ཨ་ནེ་སྦེ་ར་ཡོད་ལགས། ད་ང་བཅས་ལྕངམ་བཏབ་སྟེ་ཏེ་ཧ་ལམ་ཚར་ཡང་ཚར་ཡི། We finished planting paddy seedlings, but we heard the contractor has been terminated, so the construction work will be further delayed. We are not happy with this news. Nevertheless, we'll continue with our farming depending on seasonal rainfall and hoping for the best. Lack of irrigation water has forced farmers to leave some 20 acres of paddy fields fallow. Their only irrigation water source started to dry some 20 years ago. We clear bushes twice a year, in winter and summer, hoping for water to come to our field. If it does not, we have no choice but to buy imported rice. I am not sure when irrigation water will reach our fields. The work started 5 to 6 years ago. The formation cutting of an almost 20-kilometer access road to the Sershong water source started in 2021 and was supposed to be completed by the end of 2022. However, due to poor progress and missed deadlines, the district authority terminated the contract works. The district tendering committee has awarded the work to a new contractor and is set to resume soon. Once completed, the 50 million worth water scheme will benefit nearly 260 households in Tong Gewog. It is also expected to revive fallow land, encourage farmers to venture into vegetable production, and solve drinking water shortage in the Zhemgang town. For Pema Samdrup in Zhemgang, Sonam Pem for BBS News. And in Trashigang, the Regional Livestock Development Center at Kanglung Gewog can now produce enough liquefied nitrogen to store cattle semen. Liquefied nitrogen is crucial for preserving cattle semen for artificial insemination. The Agriculture and Livestock Minister Yonten Phuntsho inaugurated the newly completed plant yesterday. This liquefied nitrogen plant, which has the capacity of 5 liters, has been operating for more than a decade, supplying liquefied nitrogen to around 52 Gewog extension offices. However, its low production capacity and frequent breakdowns have led to difficulties in producing enough liquid nitrogen. At times, the center must buy liquid nitrogen from private firms, resulting in high expenses. However, the new facility can produce 15 liters of liquid nitrogen per hour, ensuring a reliable supply to preserve cattle semen. The process begins by capturing nitrogen gas from the environment using a machine. The captured nitrogen is then compressed and cooled to a temperature below its evaporation point, reaching as low as negative 196 degrees Celsius. རྫོང་ཁག་ཚུ་ནང་ལུ་ཏེ་ད་ང་བཅས་ཀྱིས་ཟླཝ་གསུམ་གསུམ་གྱི་བར་ན་ལུ་ཏེ་ཚར་རེ་ We face supply shortage every 3 months when we must supply liquid nitrogen to districts. To meet the demand, we have had to buy from Wangtanga in Samdrup Jongkhar, leading to high expenses. With the new plant, I believe we can now supply to all six eastern districts without shortages. རྫོང་ཁག་དྲུག་ནང་ལུ་འདི་ཏེ་ཁྱབ་འོང་ཟེར་མནོ་སྟེ་གིས་ལགས། He added that the new plant will support the Department of Livestock in implementing the breeding intensification program, a key part in the 13th Five-Year Plan. The Commercial Agriculture and Resilient Livelihoods Enhancement Program funded the liquid nitrogen plant, amounting to 20 million ngultrum. For Sonam Dargay in Trashigang, Devika Pradhan for BBS News. In international news, an earthquake measuring 6.6 magnitude on the Richter scale struck the west coast of Japan's Shikoku Island last night. According to Japan Times, only minor injuries and damage were reported. There are no risks of tsunamis from the quake, according to the Japan Meteorological Agency. The Japan Meteorological Agency initially reported the quake as magnitude 6.4, but later revised the figure to 6.6. According to the Japan Times, the earthquake has prompted fear regarding the possibility of an upcoming Nankai Trough earthquake, which typically occurs every 100 to 150 years, with the last one occurring 70 years ago. However, in a conference earlier today, the head of the Japan Meteorological Agency's Earthquake and Tsunami Monitoring Division said that the magnitude 6.6 is below the 6.8 threshold and does not meet the criteria for further investigation into any relation with the Nankai Trough earthquake for now. The residents of areas hit by the quake have been advised to be vigilant for aftershocks and heavy rainfall for the next week or so, as the risk of house collapse and landslides has increased. Japan's biggest quake was recorded in 2011 with a magnitude of 9.0, triggering a tsunami which killed or misplaced around 18,500 people. According to news agency Reuters, Japan accounts for about one-fifth of the world's earthquakes of magnitude 6 or greater. Devika Pradhan for BBS News. A reminder of the headlines now. Methaka residents embrace biogas, 80% of households connect to biogas energy. And Sejong irrigation water scheme suffers further delays. People say they will proceed with paddy transplantation with or without it. In the weather forecast from the NCHM, partly to mostly cloudy weather with isolated light rainfall is expected over the country towards evening and night hours during the next 3 days. Thunderstorms and gusty winds are also likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And གསེར་གྱི་རྟགས་མ, written by Khenpo Ugyen Norbu and illustrated by Wang Ratna Gurung, is our newest episode of ང་ལུ་གསུང་ཅིག་ད, on air on 11th April at 2 p.m. And on the auspicious day of Zhabdrung Kuchey, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Doctor Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like how what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "You know, I was unwanted." So to be very careful with the words, you know, so that we say unintended pregnancy. Yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals, and especially among the, of course, the teenage pregnancy among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021-2022. So looks like it's increasing, ever increasing. Okay, so what are the primary factors contributing to such pregnancies in this situation? I mean, like, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors lah, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know lah, because it is very much integral part of every individual. We all have to get, we all grow up, we change, our bodies change, we get married, we have children, no lah. So then this is something that everybody needs to know. Like, it's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part lah. So therefore, I think we all need to know what is it lah. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, Meva. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it lah, because it's very much integral part of us, so much part of us. Right. So that's the thing lah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, because we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused, you know, no? So we need to be taking it right, you know, as early, the earlier we talk about this, the better it is, no lah. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no lah. Your body starts changing, your hormones are changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything lah. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand. So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you guys getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now, and very proud to, you know, like, to say that the Ministry of Education, Skills Development have launched this, what you call, comprehensive sexuality education in 2021, and that has now been incorporated in from PP, class PP to class 12 la. So it is also in a very age appropriated na way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in BBS here right now, and we want everybody to know that comprehensive sexuality education is one module, I think one of the strategies that is really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know. And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah. Everywhere it has. And then, of course, the study says that usually this unintended pregnancies, teenage pregnancies, they all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain, We have been talking, whatever the data which is now right now we say like 320, 72 to thing and all. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem issues and all. So therefore, like, I think, so that's the difference lah. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that lah. So that's the only difference that we feel, but otherwise, issue is the issue, and everybody is facing the same kind of impact and consequences lah. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations and all. So we are trying to, you know, trying our best to build that network, because each agencies, we all have our own strength lah. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work lah. And we have to work together lah. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals lah. Every individuals, it is very much integral part of their lives. So we have to reach out to everyone lah. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country lah, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow lah. We are stopped from somewhere else, right lah? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens lah. As far as, what you call, social is concerned, you are not accepted in the community. Most lah. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end lah. And if you talk, we can go on and on. And these are the social issues which we have to address. And if you have this, what you call, the issues of social around this, what you call, social reproductive health and rights, I think you enjoy You enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it? And otherwise, so that's why we're saying it's a bottom. It is the foundation of one person's well-being. So the problem here is our people, community, they shy away to talk about this. Don't talk low. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, well, the study shows it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. No, well, medical termination is not, cannot happen. So what she can at the least, most do is to now go through all this pregnancy. And then so many women come and they say, "After, as soon as I give birth, I want to give it on adoption." And then there are a lot of many people la, couples who want to adopt children. Now the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important member la. So that's why I think there's something that we really need to do, so no la. So we need to do a lot in these cases. Is there a huge number of baby waiting on a list? I'm sure hospitals have la. We also have now down in the shelter. But then the apa mean that apa we're looking for apa, because then apa has to sign also, remember? Yes, we are ready to do things la be. Yes. So there are so many things that we need to work in me, because the baby is, voiceless. Baby cannot speak. Baby doesn't know what's happening. Right. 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 So then that's where, right. So there are a lot of issues like this lah. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working lah. And that's why it's a very good opportunity. So that's why even BBS is our partner lah, because then it's through BBS we will be able to reach out to even wider more lah. ང་བཅས་ཀྱི་wider, I mean, like, mass people. So that's why I think we've been doing it lah. So we've been doing, we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Last one. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made la framework where this is in a curriculum or method ནང་ལས་one is, another one is from the program. So program based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues lah. So this is the message that I want to pass on to everyone here, to please kindly accept and then to embrace it, and let's move forward lah. Right, right. Happy, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, la, Doctor. Yes, thank you. Thank you. ང་འགོ་ནི། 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 ང་ད་ལྟོ་ར་འགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། བརྡ་ཟ། ཧ། བརྡ་ཟ་ཁྱི་ཟེ་ཕྱག་ནི་ལུ་དགའ། བརྡ་ཟ་ཁྱི་ཟེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བརྡ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. In line with the Labour and Employment Act of Bhutan 2007, the Ministry of Industry, Commerce and Employment requests all the enterprises to register and update your employer and employee information in the Bhutan Labour Market Information System, BLMIS, www.blmis.gov.bt. Kindly cooperate and keep the relevant information ready for the supervisors and enumerators, as they will be visiting you from 10th of April to May in assisting to register or update the information in the BLMIS. For any queries, please contact LMICGD at 02326732. Bhutan Duty Free Limited announces vacancy for one assistant manager and one accountant. Interested candidates fulfilling the set eligibility criteria may apply along with all relevant documents within 25th of April 2024 before 4 p.m. For more details, please call 02345015 or 322167, or you may log on to www.bdfl.bt. The Royal Monetary Authority of Bhutan announces the vacancies for various posts with prior work experience. All eligible Bhutanese citizens interested to apply are requested to visit the website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application within 30th of April 2024 through RMA e-recruitment system. The Bhutan Telecom Limited invites e-tender from the medium class contractors for the construction of 20-meter tower foundation, chain link wire mesh fencing and solar foundation at Garegang and Lumchengang, Lunana. E-tender must be submitted online on 8th of May 2024 before 4 p.m. and it will be opened on May 9, 2024 at 2 p.m. in Western Regional Office, Thimphu. For more details, please visit www.tender.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The headquarters, Royal Bhutan Army in Nuthifu, announces the availability of 10 male candidates in NDA and TES and two male candidates in IMA for pre-commission training in India. For NDA and TES, candidates must be class 12 pure science pass and must not exceed 20 years of age when joining the institution. For IMA, the candidates must have technical and bachelor degree respectively. However, the candidates must not exceed 26 years of age when joining the institutions. The selection will be based on assessment, which will consist of medical tests, psychometric tests, written tests, physical tests, viva, and performance in class 10, 12 and bachelor's degree. Details will be available in application or registration forms. Application or registration forms will be available from the Officers Institute in Lungtenphu from 26th to 29th of April 2024 from 9 a.m. to 3 p.m. Mandatory documents that are required to be produced are given in the application or registration form. For further details, please contact Colonel Rinzin Penjo at 17618411 before 9 p.m. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. རྩ་ཚན་ལྔ་པ་མཐའ་སྐོར། དང་པ། འཕྲལ་དང་ཕུགས་ཀྱི་མི་རབས་རིམ་པའི་མཐའ་དོན་ལུ་འབྲུག་མི་ཆ་མཉམ་རྒྱལ་ཁབ་ཀྱི་རང་བཞིན་ཐོན་ཁུངས་ཚུ་དང་མཐའ་འཁོར་གྱི་ཉར་འཛིན་འབད་མི་ཅིག་ཨིན་པའི་ཁར་མཐའ་འཁོར་ལུ་ཕན་པའི་གོམས་སྲོལ་དང་སྲིད་བྱུས་ཚུ་ཆ་འཇོག་དང་རྒྱབ་སྐྱོར་གྱི་ཐོག་ལས་དྲག་སྐྱེད་མཐོང་སྣང་དང་གཟུགས་ཅན་གྱི་བཙོག་གྲིབ་ཚུ་རྩིས་པའི་གི་རང་བཞིན་མཐའ་འཁོར་གྱི་ཉེན་སྐྱོབ་དང་འབྲུག་གི་འབྱོར་ཆའི་སྐྱེ་ལྡན་རིགས་སྣའི་སྲུང་འཛིན་སྣོད་བཅུད་ཉམས་ཆག་གི་རིགས་སྔོན་འགོག་འབད་ནི་འདི་མི་སེར་ཆ་མཉམ་གྱི་གཞི་རྟེན་འགན་ཁུར་ཅིག་ཨིན། གཉིས་པ། རྒྱལ་གཞུང་གིས་ཀ་རྒྱལ་ཁབ་ཀྱི་སྒྲིབ་པ་མེད་པའི་མཐའ་འཁོར་གྱི་ཉེན་སྐྱོབ་དང་སྲུང་འཛིན་ཡར་རྒྱས་གཏང་ནི་དང་སྐྱེ་ལྡན་རིགས་སྣའི་ཉེན་སྲུང་འཐབ་དགོཔ་དང་། ཁ་བཙོག་གྲིབ་དང་སྣོད་བཅུད་ཀྱི་ཉམས་ཆག་སྔོན་འགོག་འབད་དགོ། ག་ཁུངས་ལྡན་གྱི་དཔལ་འབྱོར་དང་མི་སྡེ་གོང་འཕེལ་བཏང་བའི་སྐབས་སྣོད་བཅུད་ཚད་མཉམ་ལྡན་པའི་ཡུན་བརྟན་གོང་འཕེལ་གྱི་སྲ་བརྟན་བཟོ་དགོ། ལྔ་ཉེན་མེད་དང་ལེགས་ལྡན་གྱི་མཐའ་འཁོར་ངེས་གཏན་བཟོ་དགོ། གསུམ་པ། གཞུང་གིས་རྒྱལ་ཁབ་ཀྱི་རང་བཞིན་ཐོན་ཁུངས་ཚུ་གི་སྲུང་འཛིན་དང་སྣོད་བཅུད་ཀྱི་གནས་ལུགས་འདི་ལུ་ཉམས་ཆག་ཚུ་སྔོན་འགོག་འབད་ནི་གི་དོན་ལུ་འབྲུག་གི་ས་ཆའི་ཁྱོན་བསྡོམས་ལས་ཉུང་ཤོས་བརྒྱ་ཆ་60་དུས་དང་རྣམ་པ་ཀུན་ཏུ་ནགས་ཚལ་གྱི་ཁྱབ་གདལ་འོག་ལུ་འཛིན་སྐྱོང་ངེས་གཏན་འཐབ་དགོ། བཞི་པ། སྤྱི་ཚོགས་ཀྱི་རང་བཞིན་ཐོན་ཁུངས་ཚུ་ཡུན་བརྟན་ཐོག་ལུ་སྤྱོད་ནི་ངེས་གཏན་བཟོ་ནི་དང་མི་རབས་རིམ་པའི་སྤྱོད་སྙོམས་རྒྱུན་སྐྱོང་དང་རྒྱལ་ཁམས་ཀྱི་སྐྱེ་དངོས་ཐོན་ཁུངས་ཚུ་ལུ་རང་བཙན་གྱི་ཐོབ་དབང་ཡང་བསྐྱར་གྱི་གཏན་འབེབས་བཟོ་ནི་གི་དོན་ལུ་མཐའ་འཁོར་གྱི་ཁྲིམས་ཡིག་བརྩམ་ཆོག། ལྔ་པ། སྤྱི་ཚོགས་ཀྱིས་རྒྱལ་ཁབ་ཀྱི་ས་གནས་གང་རུང་ཅིག་རྒྱལ་ལུགས་གླིང་ག་དང་རི་དྭགས་སྲུང་སྐྱོབ་རང་བཞིན་སྲུང་སྐྱོབ་ཉེན་སྐྱོབ་ཅན་གྱི་ནགས་ཚལ་སྐྱེ་ལྡན་ས་ཁོངས་སྲུང་སྐྱོབ་ཉེན་འགེལ་ཅན་གྱི་ཆུ་ཁའི་ས་ཁོངས་དང་དེ་ལུགས་ཉེན་སྐྱོབ་ཀྱི་འོས་འབབ་ཡོད་པའི་གི་ས་གནས་ཀྱི་དབྱེ་བ་གཞན་ཚུ་ཡང་ཁྲིམས་ཐོག་གསལ་བསྒྲགས་འབད་ཆོག། སྐུ་གཟུགས་བཟང་པོ། ད་ལྟོ་ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་དུས་ཚོད་2་ཀྱི་རྩ་ཚན་གྱི་རྩ་ཁྲིམས་ཀྱི་ལས་རིམ་ནང་ལུ་ཏེ་རྩ་ཚན་ལྔ་པ་འདི་དེ་ཅིག་སྦེ་ཉན་ཚར་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་དོ་རུང་ཡང་ད་ལྟོ་ཆུ་ཚོད་2་ལས་སྦེ་ཏེ་ཆུ་ཚོད་6་ཚུན་ཚོད་ཏེ་ལས་རིམ་གོ་རིམ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུ་མི་པདྨ་མགོན་པོ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་དང་གཅིག་ཁར་ཏེ་ད་ཅི་གླུ་གཞས་གདམ་ཁ་གི་ནང་ལུ་ཏེ་གླུ་གཞས་གདམ་ཁ་རྐྱབ་སྟེ་གི་སྦེ་ཡོད་པའི་གི་གླུ་གཞས་ཚུ་ཏེ་ད་ཅི་ཕུལ་མ་ཚུགས་མི་ཚུ་ཏེ་ད་ལྟོ་ཉན་ཚར་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ཏེ་དང་པ་ར་ མོང་སྒར་ལས་ཏེ་སོ་ནམ་གྱི་སྦེ་གདམ་ཁ་རྐྱབ་སྟེ་གི་སྦེ་ཡོད་པའི་གླུ་གཞས་ཇ་ལམ་ཇ་ལམ་གྱི་ཨ་ཞེ་ཟེར་མི་འདི་འཇིགས་མེད་དངོས་གྲུབ་ཀྱི་སྐད་ཀྱི་ཐོག་ལས་འཐེན་ཏེ་ཡོད་མི་འདི་སྙན་གསན་བཀའ་དྲིན་བསྐྱང་གནང་།